རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་གངས་ཅན་གཏམ་གྱི་ཕྲེང་བ་གི་འཕྲོ་མཐུད་ལགས། ད་སླར་ཡང་གེ་སར་གྱི་གཏམ་ལ་འཇུག་པར་བྱ་སྟེ་ཟེར་མས། ད་ད་རུང་ད་ང་བཅས་ཁ་ཙ་ཨ་ནི་གེ་སར་གྱི་སྐོར་ལས་ཅིག་ཐོན་ད་ལུ་ཏེ་བར་ན་སྐོར་ལས་ཏེ་ད་རུང་དེ་དང་འབྲེལ་བའི་གི་ལོ་རྒྱུས་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་དེ་ལས་ཏེ་གངས་ཀྱི་སེང་གེ་གང་ཡང་མ་མཆིས་ཤིང་། གེ་སར་རྒྱལ་པོ་ལོགས་ན་མི་བཞུགས་མོད་ཟེར་སྨོ། ཏེ་ད་ག་ཅི་ལོ། ཨ་ནེམ་ཅིག་ལས་ཕར་འཕྲོས་ཏེ་འབདཝ་ད་ལུ་ད་སེང་གེ་གི་ལོ་རྒྱུས་འདི་ཚུ་ལུ་བ་འཛུལ་སོང་བ་སྨོ་ཤིག་ལགས། དེ་ལས་སྒྲོ་བཏགས་ཡིད་ལ་ཆགས་ཡི་སྣང་བརྙན་འདི། སྙན་ཚིག་སྒྲ་ཡི་བརྗོད་བྱ་ཅིས་མི་རུང་ཟེར། ད་ཨ་ནི་སྦེ་འབདཝ་ད་ལུ་ད་གེ་སར་གྱི་ལོ་རྒྱུས་ཁོ་ར་མར་ཏེ་བཅུད་ལས་མར་བཤདཔ་འདྲཝ་ཅིག་འབད་བ་ཅིན་ཏེ་ད་ཁྲི་རབས་70པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་ཧེ་མ་ཏེ་ཁོ་ཡི་དང་པོ་བདེན་པ་ཡིད་ཆེས་བྱས་ཟེར། ཧེ་མ་གེ་སར་འདི་ཏེ་རུང་ཏེ་བར་ཐོན་ནུག་ཟེར། ཏེ་བདེན་པ་སྦེ་ཏེ་ཡིད་ཆེས་མཛད་ཅི་ཟེར་མས་པ་ལགས། དེ་ལས་བར་དུ་བར་ན་སྐོར་ལས་ཝའི་ད་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས། ད་དེ་ཚུ་བོད་ཀྱི་རྒྱལ་རབས་ཆོས་འབྱུང་ནང་མིན་འདུག། ད་ཨ་ནི་སྦེ་ཨིན་མས་ཟེར་ག་ལས་ཏེ་བར་དུ་མི་བདེན་པ་ཡང་ཡིད་ཆེས་ཡི་ཟེར་མས། ད་ད་ལྟོ་གི་སྐབས་སུ་བབ་པ་ཅིན་ལགས། ཏེ་ད་ཐ་མ་ཕྱོགས་གཉིས་ཀ་མ་ལྷུང་བའི་གོ་བ་གཉིས་བཞི་གཉིས་སུ་མདོར་བསྡུས་ཏེ་དཔེ་དང་བཅས་ཏེ། དཔེ་དང་བཅས་སྨོས་ན་ཟེར། ད་ཐ་མ་འབད་བ་ཅིན་ཏེ་བདེན་པ་མཐའ་གཅིག་ཏུ་བདེན་པ་ཡང་མ་ལེན་ལགས། མཐའ་གཅིག་ཏུ་རྫུན་པ་ཡང་མ་ཡིན་པ། ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསུངས་དོ་བཟུམ་སྦེ་བདེན་མིན་རྫུན་མིན་ཆུ་ཟླའི་དཔེ་ཟེར་མི་ཅིག་གི་ཏེ་དབང་དུ་བཏང་སྟེ་གིས་བཤད་པ་ཅིན་གེ་སར་དེ་གཞི་མེད་པ་མ་ཡིན་ཏེ། རྒྱ་ནག་གི་བཙུན་པ་ཐང་ཚད་མེད་པ་མ་ཡིན་པ་བཞིན་ནོ་ཟེར། ཏེ་ད་གེ་སར་ཟེར་མི་འདི་མ་པ་ལས་ར་ཏེ་མ་བྱུང་མེན་ན། རྒྱལ་རབས་ནང་བྱུང་ར་མ་བྱུང་མེན་ན་ཟེར་བ་ཅིན་དེ་མེན་ཟེར་མས། དཔེ་བཞག་པ་ཅིན་ཏེ་ང་བཅས་ར་རྒྱ་ནག་གི་བཙུན་པ་ཐང་སན་ཟེར་མི་འདི་ཏེ་ཁོང་རང་གི་ལ་ལུ་གིས་ཞན་ཙན་ཟེར་སླབ་མས་པ། ཏེ་ད་ང་བཅས་སྐད་ནང་ཚུར་འགྱོཝ་ད་ཐང་སན་ཟེར་འོང་དོ་མས། ཐང་སན་བླ་མ་ཟེར་སྨོ། ད་ཨ་ནི་ཧེ་མ་དུས་རབས་ཕལ་ཆེར་དུས་རབས་དྲུག་པའི་གི་སྐབས་ཨིན་པ་སྦེ་བཤདཔ་མས་པ། ལྔ་པ་དང་དྲུག་པའི་གི་མཚམས་ལུ་པ། ཏེ་ཡར་བོད་ལུ་སངས་རྒྱས་ཀྱི་བསྟན་པ་མ་དར་བའི་གི་གོང་ལས་རྒྱ་ནག་ལུ་སངས་རྒྱས་ཀྱི་བསྟན་པ་དར་ནུག་པ་ཏེ། དེ་ལས་བརྟེན་ཏེ་གིས་སྦེ་ཏེ་རྒྱ་ནག་ལུ་ལྷ་ས་ཇོ་བོ་དེ་ཧེ་མ་ཏེ་མར་རྒྱ་གར་གྱི་རྒྱལཔོ་ཅིག་དང་ཏེ་ཡར་རྒྱ་ནག་གི་རྒྱལཔོ་ཅིག་ཏེ་གནམ་མེད་ས་མེད་ཀྱི་ཆ་རོགས་སྦེ་ཏེ་རྒྱ་ནག་གི་རྒྱལ་རབས་ཏེ་ག་ཅི་གི་སྐབས་ཨིན་ན་ད་ང་བཅས་ཀྱིས་ཕར་ཞིབ་ཆ་སྦེ་ལྟ་དོ་མེད་ལགས། ཏེ་རྒྱ་ནག་ལུ་རྒྱལ་རབས་མ་འདྲཝ་ལེ་ཤ་བྱུང་ནུག་ལགས། ཐང་ཌའི་ནེ་སི་ཊི། ད་ང་ལྟ་བ་ཅིན་ཐང་ཌའི་ནེ་སི་ཊི་གི་མེན་ན་མནོ་ཅིག་འདུག་པ་སྨོ་ཤིག་ལགས། ཆིང་ཌའི་ནེ་སི་ཊི། ཏེ་ག་ཅི་ལོ་ག་ཅི་ཌའི་ནེ་སི་ཊི་ཁོང་རའི་རྒྱལ་རབས་རྒྱལ་རབས་ཀྱི་ཏེ་དེ་སྦེ་བྱུང་བ་ལེ་ཤ་བྱུང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་རྒྱ་ནག་རྒྱལཔོ་ཅིག་གིས་ད་རྒྱལ་རྒྱུད་ཅིག་གི་སྐབས་ལུ་ཏེ་རྒྱ་གར་གྱི་རྒྱལཔོ་དང་གཅིག་རྒྱལཔོ་ཅིག་དང་གཅིག་ཁར་རྒྱ་གར་ལུ་ནང་པ་གི་ཆོས་འབད་མི་གི་རྒྱལཔོ་ཅིག་ར་འོང་ནི་མས། ཏེ་ཨ་ནི་དང་གཅིག་ཁར་གནམ་མེད་ས་མེད་ཀྱི་མཐུན་ལམ་འགྱོ། ཏེ་རྒྱ་ལས་མར་གནམ་མེད་ས་མེད་ཀྱི་འབུལ་བ་ཕུལ། ཏེ་དེ་ལས་ཡུལ་ཅིག་ལས་མར་ལས་ག་ཅི་བཀལ་ན་མ་ཤེས་པར། ཏེ་ཨ་ནི་སྦེ་སྡོད་ཅི་བར་ན་ཁོ་ཏེ་རྒྱ་ནག་ལས་མར་ཞུ་ཡིག་ཕུལ། ཏེ་ད་ང་ལུ་ག་ནི་མི་ཞུ་ཟེར། ད་ང་ལུ་ད་ང་བཅས་ནཱ་དེ་ཁ་ལས་ཡར་རྒྱ་ནག་ལུ་སངས་རྒྱས་ཀྱི་བསྟན་པ་ཡར་བོད་ལུ་དར་ཏེ་གིས་སྦེ། ཏེ་སྟོན་པ་ཞལ་བཞུགས་པའི་སྐབས་ལུ་ཏེ་རྒྱ་ནག་ལུ་སངས་རྒྱས་ཀྱི་བསྟན་པ་དར་བའི་ལོ་རྒྱུས་ར་མེད་ལགས། སྟོན་པ་མྱ་ངན་ལས་འདས་ཚརཝ་ད་ཙམ་ཅིག་ཏེ་རྒྱ་ནག་གི་ཡུལ་ལུ་དར་དོ་མས་པ། སྟོན་པ་མྱ་ངན་ལས་འདས་ཞིནམ་ལས་ལོ་40གི་རྒྱབ་ལས་ཏེ་ད་རྗེ་བཙུན་འཇམ་དཔལ་དབྱངས་རྒྱ་ནག་རི་བོ་རྩེ་ལྔ་ལུ་ཏེ་འཁྲུངས། འཇམ་དཔལ་དབྱངས་སྐུ་ལྔ་སྦེ་རི་བོ་རྩེ་ལྔ་ལུ་འཇམ་དབྱངས་སྐུ་ལྔ་འཁྲུངས། ད་ཨ་ནི་ལས་སྦེ་ཏེ་འབྱུང་བ་རྩིས་ཀྱི་ཕུང་པོ་འདི་ཚུ་ཡང་རྒྱ་ནག་ལུ་གསུངས་གསུངསམ་འབད་ནི་འདི་གིས་ད་རེས་ནངས་པ་ཏེ་རྩིས་ལུ་ནག་རྩིས་ཟེར་ཏེ་བྱུང་མི་འདི་ཅིག་ཡར་ལས་དར་དརཝ་ཨིན། ད་ཨ་ནི་ལས་སྦེ་ཏེ་སངས་རྒྱས་ཀྱི་བསྟན་པ་ཏེ་དར་ཏེ་ཏེ་རིམ་པ་བཞིན་དུ་དར་ཏེ་འོངམ་ད་ལུ་ཡར་ཏེ་ཐད་ཀར་དུ་ཨ་ནི་མ་ཧཱ་ཡ་ན་ཐེག་ཆེན་གྱི་ཆོས་འདི་དར་ནུག་པ། ད་ཨ་ནི་འབདཝ་ད་ང་ལྟ་བ་ཅིན་སངས་རྒྱས་ཀྱི་ཆོས་འདི་ལུ་ཐེག་དམན་གྱི་ཆོས། ཐེག་ཆེན་གྱི་ཆོས། གསང་སྔགས་ཀྱི་ཆོས་ཟེརཝ་ད་ཨ་ནི་གསུམ་འདི་གདུལ་བྱ་སོ་སོ་མས་པ་ཏེ། གདུལ་བྱ་སོ་སོ་ཨིན་པ་ལས་བརྟེན་ཏེ་གིས་ད་རེས་ང་བཅས་ཀྱིས་རིགས་པ་གིས་དཔྱད་བལྟཝ་ད་ཤེས་པས་པ་ལགས། ད་གདུལ་བྱ་གི་བློ་ཁམས་སམ་དབང་པོ་གི་བྱེ་བྲག་ལས་བརྟེན་ཏེ་ཏེ་སངས་རྒྱས་ཀྱིས་ཏེ་ང་བཅས་ར་ཏེ་ད་དང་པ་ར་ཉན་ཐོས་ཀྱི་ཐེག་པ་གསུངས་ནུག་ལགས། དེ་ལས་ཐེག་ཆེན་གྱི་ཐེག་པ་གསུངས་ནུག། བྱང་ཆུབ་སེམས་དཔའི་གི་ཐེག་པ། དེ་ལས་གསང་བ་སྔགས་ཀྱི་ཐེག་པ་གསུངས་པས། ཏེ་འབདཝ་ད་ལུ་ད་ནི་གསང་བ་སྔགས་ཀྱི་ཐེག་པ་འདི་ཡོངས་གྲགས་མ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་གདུལ་བྱ་སྐལ་བ་དང་མི་ལྡན་པ་གིས་གཅིག། དེ་ལས་གསང་བ་ཟེར་མི་འདི་ང་བཅས་ར་གསང་སྟེ་གིས་གསུངས་གསུངསམ་ཨིན་པས་པ་ཏེ་ཨིན་མས། སངས་རྒྱས་ཀྱིས་ཕར་དཔེར་ན་ལུ་ཏེ་བཀའ་དང་པོ་བདེན་པ་བཞིའི་ཆོས་ཀྱི་འཁོར་ལོ་འདི་འབད་བ་ཅིན་ཡོངས་གྲགས་ཨིན་མས་པ། ཏེ་ཡུལ་ཝཱ་ར་ཎ་སི་དྲང་སྲོང་ལྷུང་བ་རི་དྭགས་ཀྱི་ནགས་སུ་ལུ་ཏེ་འཁོར་ལྔ་སྡེ་བཟང་པོ་གིས་གཙོས་པའི་གི་དེ་ལས་དེ་ནང་ལུ་ལྷ་བརྒྱད་ཁྲི་ལ་སོགས་པ་ཡོད་པའི་ལོ་རྒྱུས་ཨིན་པས། ཏེ་ཨ་ནི་སྦེ་བཀོད་དེ་འབདཝ་ད་ལུ་ཏེ་སྤྱིར་བཏང་ཐུན་མོང་གི་ཆོས་སྦེ། དེ་ལས་ཨ་ཙི་ཙི་ཡར་ཟབ་པ་འདི་ཏེ་ང་བཅས་ར་ཐེག་ཆེན་ཐེག་པ་ཆེན་པོ་བྱང་ཆུབ་སེམས་དཔའི་གི་ཐེག་པ་བྱང་ཆུབ་སེམས་དཔའི་གི་སྡེ་སྣོད་འདི་ཚུ་བྱ་རྒོད་ཕུང་པོའི་གི་རི་ལུ་གསུངས་པའི་གི་སྐབས་ལུ་ཨ་ནཱ་ལུ་ཁོ་ར་ཐེག་ཆེན་གྱི་གདུལ་བྱ་ཐེག་ཆེན་གྱི་སྣོད་དུ་གྱུར་པ་རྐྱངམ་གཅིག་ལུ་གསུངས་གསུངསམ་མས་པ་ཏེ། ཨ་ནི་འབད་ནི་འདི་གིས་ཐེག་དམན་འདི་ཚུ་གིས་ཏེ་ད་ཐེག་ཆེན་འདི་སངས་རྒྱས་ཀྱི་བཀའ་མེན་ཟེར། ཐེག་ཆེན་འདི་ཧེ་མ་སངས་རྒྱས་ཞལ་བཞུགས་པའི་གི་སྐབས་ལུ་མ་གསུངས། ཆོས་ཀྱི་འཁོར་ལོ་ཡང་མ་བསྐོར། ལོག་སངས་རྒྱས་སྐུ་མྱ་ངན་ལས་འདས་ཚརཝ་ད་དེ་ལས་ཏེ་ང་བཅས་ར་ དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ཐོགས་མེད་ལ་སོགས་པ་དེ་ཚུ་གིས་བྱོན་ཞིནམ་ལས་ཐེག་པ་ཆེན་པོ་དེ་གསར་བཙུགས་བརྩམས་བརྩམསམ་ཨིན་ཟེར་སླབ་དགོ་མི་གི་ཁོང་གིས་དེ་སྦེ་ཏེ་ད་དེ་ལུ་སྐྱོན་བརྗོད་འབད་དགོ་མི་རྒྱུ་མཚན་འདི་ར་རྒྱུ་མཚན་ཅིག་མེད་པ་མི་འབད་བ་ཏེ། ཨ་ནི་གི་རྒྱུ་མཚན་འདི་ར་ད་ཨ་ནི་རུ་ཐེག་ཆེན་གྱི་གདུལ་བྱ་ལུ་གསུངས་གསུངསམ་ཨིན་པས་པ་ཏེ། གདུལ་བྱ་སྤྱིར་བཏང་ལུ་མེན་པས་པ། དེ་བས་ཀྱང་གསང་སྔགས་ཀྱི་ཐེག་པ་འདི་ཏེ་ད་ཁོ་ར་སྐུ་མྱ་ངན་ལས་འདས་རནམ་ད་དགུང་ལོ་80ལུ་ཏེ་ང་བཅས་ཀྱི་ཀུན་མཁྱེན་པད་དཀར་གྱིས་བཞེད་པ་ལུ་ཏེ་དགུང་ལོ་80ལུ་མྱ་ངན་ལས་འདས་འདསཔ་ཨིན། དགུང་ལོ་79བཞེསཔ་ད་ལུ་དེ་ལས་ལྷོ་ཕྱོགས་དཔལ་ལྡན་འབྲས་དཀར་སྤུངས་པའི་གི་གནས་སུ་ལུ་དེ་ལས་ཏེ་གསང་སྔགས་ཀྱི་གདུལ་བྱ་ཏེ་ཆོས་ཀྱི་ཟླ་བ་བཟང་པོ་ལ་སོགས་པ་གིས་གསོལ་བ་བཏབ་པའི་གི་ངོ་ནང་ལུ་གསང་སྔགས་འདི་གསུངས་ཏེ་བཞག་ནུག་པ་སྨོ། ད་ཨ་ནི་འབདཝ་ད་ཨ་ནི་ལས་བརྟེན་ཏེ་གིས་ད་ཁོ་རའི་གི་གདུལ་བྱ་སོ་སོ་ཧེ་མ་སངས་རྒྱས་ཁོ་ར་ཞལ་བཞུགས་པའི་སྐབས་ལུ་དར་ཁྱབ་ཆེ་ཤོས་འདི་ཏེ་ད་ཐེག་དམན་གྱི་བསྟན་པ་འདི་ཨིན་མས། ཨ་ནི་ལས་ཕར་གྱེས་འགྱོ་མི་ཚུ་ཏེ་ང་བཅས་ར་རྒྱ་གར་གྱི་ནང་གསེས་རྒྱ་གར་ནང་ལས་ཕར་འབད་ཞིནམ་ལས་ཏེ་སི་རི་ལང་ཀ་ཐའི་ལེནཌ་འབར་མ་ཀེམ་བོ་ཌི་ཡ་ཝེཊ་ནམ་ད་ནཱ་མར་ཏེ་ད་ང་ཨ་ནི་སྦེ་ཕར་ཕྱི་ནང་དར་ཞིནམ་ལས་འགྱོ་འགྱོཝ་མེན་ན་ཟེར་མནོཝ་མས་སྨོ། ཏེ་ད་ཐེག་དམན་གྱི་བསྟན་པ་སྤྱིར་བཏང་འདི་ལགས། དེ་ལས་ཐེག་ཆེན་འདི་དེ་ལས་རྒྱ་གར་ནང་ལུ་དར་སྡོད་སྡོད་པ་ར་རྒྱ་གར་ནང་གནམ་མེད་ས་མེད་རྒྱ་ཆེན་པོ་དར་ཚུགས་པའི་དར་བའི་ལོ་རྒྱུས་མིན་འདུག། ཏེ་ལོག་ཤུལ་ཤུལ་ཏེ་ད་རྒྱ་གར་ནང་ཐེག་ཆེན་ཨ་ནེམ་ཅིག་དར་མི་འདི་ཏེ་ད་ང་བཅས་ར་ནཱ་ལེནྡྲ་ཡི་གི་ཏེ་ག་ཅི་ལོ་པཎྜི་ཏ་ཡི་སྡེ་ཏེ་ད་རེས་ནངས་པ་འབད་བ་ཅིན་གཙུག་ལག་སློབ་གྲྭ་ཆེན་མོ་ཅིག་བཙུགས། ཏེ་ཕར་ཡུལ་དབུས་ཀྱི་ཁ་ཐུག་ལུ་ད་རུང་ནཱ་ལེནྡྲ་ལས་ཐག་གནམ་མེད་ས་མེད་མི་རིངམོ་རྡོ་རྗེ་གདན་ལས་ཐག་མ་རིང་མི་གི་ས་ཁར་ཨིན་པས་ཤེསཔ་མས། ད་ཨ་ནཱ་འབདཝ་ད་ལུ་བི་ཀྲ་མ་ཤི་ལའི་གཙུག་ལག་ཁང་ཨ་ནི་གཉིས། ཏེ་ཨ་ནི་ཡར་ཁ་ཆེ་ལུ་འབད་བ་ཅིན་ཏེ་ད་ཁ་ཆེ་གི་དབུས་ཀྱི་གྲོང་ཁྱེར་པདྨའི་གི་སྤུངས་རིན་ཆེན་སྦས་པའི་གཙུག་ལག་ཁང་ཟེར་མི་ཅིག་ཡོད་པའི་གི་ལོ་རྒྱུས་མས། ད་ཨ་ནི་གསུམ་ནང་ལས་འབད་ཏེ་ང་བཅས་ར་ཐེག་པ་ཆེན་པོ་གི་ཏེ་བསྟན་པ་འདི་དར་ཏེ་འགྱོ་ནུག་པ་ལགས། ད་ཨ་ནི་སྦེ་འབད་ཐེག་ཆེན་གྱི་བོད་ལུ་དར་མི་འདི་གཅིག་འདི་ཡར་བོད་ལས་མར་ཏེ་ང་བཅས་ར་ལོ་ཙཱ་བ་འདི་ཚུ་མར་སློབ་སྦྱོང་འབད་བར་འགྱོ་ས་འདི་གཅིག་ནཱ་ལེནྡྲ་ཨིན་མས། གཅིག་ཡར་ཁ་ཆེ་ལུ་ཨིན་པས། གཅིག་ཕར་བི་ཀྲ་མ་ཤི་ལའི་གཙུག་ལག་ཁང་མས། ད་ཨ་ནཱ་ལུ་ཐེག་ཆེན་འདི་གནམ་མེད་ས་མེད་ཡོངས་གྲགས་སྦེ་ཡོད་ནི་འདི་གིས་ཏེ་བོད་ལུ་ཨ་ནི་སྦེ་འགྱོ་འགྱོཝ་མས། དེ་བས་ཀྱང་ཏེ་ང་བཅས་ར་གསང་སྔགས་འདི་ད་ཨ་ནཱ་ལས་སྦེ་འབད་ཞིནམ་ལས་ད་ང་བཅས་ར་གིས་ཨ་ནི་སྦེ་བལྟ་ཞིནམ་དཔྱད་དེ་བལྟཝ་ད་གདུལ་བྱ་ཁོ་ར་གི་དབང་དུ་བཏང་སྟེ་གིས་གསུངས་གསུངསམ་འབད་ནི་འདི་གིས་ཏེ་ད་ཨ་ནི་དང་འཁྲིལ་ཏེ་གིས་ད་བྱང་ཕྱོགས་ཀྱི་རྒྱལ་ཁབ་དཔེར་ན་ལུ་བོད་གངས་ཅན་གྱི་ལྗོངས་བཟུམ་ཅིག་འབད་བ་ཅིན་གཙོ་བོ་གསང་སྔགས་ཀྱི་གདུལ་བྱ་སྦེ་སྡོད་དོ་ཨིན་མས་པ་ཏེ་ཨིན་མས། ཨ་ནི་འབད་ནི་འདི་ཏེ་གསང་སྔགས་འདི་གནམ་མེད་ས་མེད་དར་ཁྱབ་བྱུང་མི་འདི་ཨ་ནི་ཨིན་མས་ལགས། ད་དེ་ཚུ་གི་ལོ་རྒྱུས་ཕར་བཞག་ཞིནམ་ལས་ཏེ་ད་རྒྱ་ནག་གི་བཙུན་པ་ཐང་སན་མེད་པ་མ་ཡིན་པ་བཞིན་ནོ་ཟེར། ཏེ་རྒྱ་ནག་གི་བཙུན་པ་ཐང་སན་ཟེར་མི་འདི་དུས་རབས་ལྔ་པ་དྲུག་པ་གི་སྐབས་ལུ་ཏེ་ད་ཁ་ཙ་ཁ་ཉིནམ་ཡང་གུ་ལས་མར་ཨ་ཙི་ཙི་ཞུ་ཡི། ཏེ་བོད་ལས་མར་ཏེ་ད་རྒྱ་གར་ནང་ལུ་ཏེ་རྒྱ་ཆོས་མར་ལས་ཡར་བོད་ལུ་འགྱོ་མི་ཅིག་ལོ་ཙཱ་བ་ད་ཡོད་ན་མེད་ན་ཅིག་ཁོ་སྦེ་བརྩིཝ་མས། རྒྱ་གར་གྱི་གནས་ཡིག་ད་རེས་ནངས་པ་དག་ཤོས་འདི་རྒྱ་ནག་གི་བཙུན་པ་ཐང་སན་གྱིས་བརྩམས་པའི་གི་གནས་ཡིག་འདི་གུ་གཞི་བཞག་མ་པ་མང་ཤོས་ཅིག་གིས་ཧེ་མ་ཁོ་མར་འགྱོ་བའི་སྐབས་ལུ་ཏེ་རུང་ཁོ་མ་པ་དཔེ་ཆ་ལྟ་ས་ངོ་མ་འདི་ནཱ་ལེནྡྲ་ཨིན་མས། ནཱ་ལེནྡྲ་ཡི་གི་དེ་ནང་ལུ་ཏེ་པཎྜི་ཏ་ཡི་གི་གོ་གནས་ཐོབ། མཁན་པོ་མཛད་པའི་གི་ལོ་རྒྱུས་ཡོད་པའི་ལོ་རྒྱུས་མས་ལགས། ཏེ་གནམ་མེད་ས་མེད་ཀྱི་མཁས་པ་ཆེན་པོ་ཐལ། ད་ཨ་ནི་ལས་ཁོ་གིས་ཏེ་སྤྱིར་བཏང་གི་ཆ་མཉམ་ལུ་སློབ་སྦྱོང་འབད་བའི་ཁར་ལུ་གཙོ་བོ་ཏེ་ཁོ་ར་ཐེག་ཆེན་པ་སྦེ་ཐེག་ཆེན་གྱི་རིགས་ལུ་མོས་པ་ཆེ་འབད་ནི་འདི་གིས་ཐེག་པ་ཆེན་པོ་ལུ་གནམ་མེད་ས་མེད་ཀྱི་ཏེ་གཙོ་བོ་བཏོན། ཏེ་བོད་ལུ་ཡང་བོད་ལུ་ཟེར་དོ་མེན་རྒྱ་ནག་ལུ་ཡང་ཏེ་ང་བཅས་ར་གསང་སྔགས་ཀྱི་ཆོས་འདི་གནམ་མེད་ས་མེད་མ་དར་བས་ལགས། ཐེག་པ་ཆེན་པོ་འདི་གནམ་མེད་ས་མེད་དར་ནུག། ཐེག་ཆེན་མ་ཧཱ་ཡ་ན་འདི། དེ་ལས་རྒྱ་ནག་ལས་སྦེ་འབད་ཞིནམ་ལས་ཏེ་ཇ་པཱན་ཀོ་རི་ཡ་ཝེཊ་ནམ་འདི་ཚུ་རྒྱ་ནག་ལས་མར་དར་དར་འགྱོ་འགྱོཝ་མས་པ། ད་ཨ་ནི་འབདཝ་ད་ལུ་ཡར་བོད་ལུ་བཀའ་འགྱུར་འདི་འགྱུར་གཉིས་ཡོད་ཟེར་མས་པ། རྒྱ་གར་གྱི་འགྱུར་གཅིག་དང་རྒྱ་ནག་གི་འགྱུར་གཅིག། ཨ་ནི་འགྱུར་གྱི་ནང་གསེས་ལུ་ཡང་ད་རུང་མདོ་སྡེ་གི་གྱངས་ཁ་མ་འདྲཝ་བམ་པོ་མ་འདྲཝ་ལེའུ་མ་འདྲཝ། ད་བམ་པོ་ཟེར་མི་འདི་ཚུ་འདི་ལོ་ཙཱ་བ་འདི་ཚུ་གིས་བཙུགས་བཙུགསཔ་མས་པ། དཔེ་ཆ་ཁོ་ར་ཕར་ཨ་ནི་སྦེ་སྡེ་ཚན་སྦེ་ཏེ་སྒྲིག་པའི་གི་སྐབས་ལུ་ཏེ་ལེའུ་ལོ་བམ་པོ་ལོ་ཟེར་མི་འདི་ཚུ་ཏེ་ལྷག་པར་དུ་ང་བཅས་ར་མདོ་སྡེ་འདི་ཚུ་གནམ་མེད་ས་མེད་མངམ་འབད་ནི་འདི་གིས་ཏེ་བམ་པོ་བམ་པོ་བམ་པོ་སྦེ་ཏེ་ཁོ་ར་གི་ཤོ་ལོ་ཀ་གི་ཚད་ཅིག་འདུག་པ་ལགས། ཤོ་ལོ་ཀ་ཨ་ནེམ་ཅིག་ལངམ་ད་ལུ་བམ་པོ་དང་པོ་ཟེར། ཨ་ནེམ་ཅིག་ལང་པ་ཅིན་བམ་པོ་གཉིས་པ་ཟེར། དེ་ལས་བམ་པོ་གསུམ་པ་ཟེར། བམ་བམ་ཟེར་མི་འདི་ཨ་ནི་ང་བཅས་ཅ་ལག་ག་ཅི་ར་འབད་རུང་ཨ་ནི་སྦེ་བམ་ཆ་སྦེ་བསྡམ་ནི་ཡོད་པ་ཏེ་སྨོ་ཤིག། ཨ་ནི་ཤོག་གུ་བམ་ཆ་ཅིག་བསྡམ་ད་ད་ཟེར་ཨིན་མས། ཁ་ཤ་བམ་ཆ་ཅིག་ཨ་ཕི་ནང་བསྡམ་བཞག་ནུག་ཟེར། ད་ཨ་ནི་བཟུམ་ལས་འགྱོ་འགྱོཝ་མས་པ། ད་དེ་ལས་ད་ཨ་ནི་སྦེ་འབད་བའི་སྐབས་ལུ་ཏེ་རྒྱ་ནག་གི་བཙུན་པ་ཐང་སན་ཟེར་མི་འདི་དེ་ལས་ཏེ་ཡར་ད་ཡར་ག་ཅི་ལོ་རྒྱ་ནག་ལས་འབད་མར་ཏེ་མར་རྒྱ་གར་ནང་སློབ་སྦྱོང་འབད་བར་བྱོན་མི་སྐབས་ལུ་དེ་ལས་ཨ་ནི་ལམ་བདའ་གི་ཏེ་དཀའ་ཐུབ་སྤྱད་པའི་གི་ལོ་རྒྱུས་འདི་ཚུ་ཏེ་ད་ཧེ་མ་ལས་ར་ཏེ་རྒྱ་མི་གིས་ཏེ་སྤྱི་ལོ་1980 གྱ་གྲངས་ལས་ཏེ་གནམ་མེད་ས་མེད་ཐོན་ཡོད་པ་ལགས། ཊི་ཝི་ནང་པ། ད་ཨ་ནི་ཁོ་དང་གཅིག་ཁར་ལུ་དེ་ལས་ཏེ་སྤྲེའུ་ཏེ་ད་དེ་བཟུམ་སྦེ་ཕག་བཤལ། ད་ཨ་ནི་ཁོང་ལེ་ཤ་ཡོད་ལགས། ད་ཨ་ནི་འབདཝ་ད་ལུ་ད་རྒྱ་ནག་གི་བཙུན་པ་ཐང་སན་མེད་པ་མ་ཡིན་པ་བཞིན་ཟེར། ད་རྒྱ་ནག་གི་བཙུན་པ་ཐང་སན་གྱི་ལོ་རྒྱུས་ད་ཨ་ནེམ་ཅིག་ཨིན་པས། ཏེ་སྒྲུང་དཔེ་ནས་བཤད་པ་ཐམས་ཅད་བདེན་པ་ཡང་མ་ཡིན་ཏེ་ཟེར་མས་པ། ཏེ་རྒྱ་ནག་གི་བཙུན་པ་ཐང་སན་འདི་ཏེ་ད་ རྒྱ་གར་ལུ་སློབ་སྦྱོང་འབད་བར་བྱོན་མི་སྐབས་ལུ་ཨབ་གྷ་ནི་སི་ཐན་ལས་མར་སྦེ་ཐོན་བྱོན་བྱོན་མི་ཟེར་མས་པ་ལགས། ཨབ་གྷ་ནི་སི་ཐན་ལས་མར་སྦེ་ཐོན་བྱོནམ་ད་ལུ་ཨབ་གྷ་ནི་སི་ཐན་ལུ་ཨ་ནི་གི་སྐབས་ལུ་ཁོ་འོང་མི་གི་བྱོན་མི་གི་སྐབས་ལུ་གནམ་མེད་ས་མེད་གསང་སྔགས་ཀྱི་བསྟན་པ་དར་ཏེ་འདུག་ཟེར་མས་པ་ཏེ། གསང་སྔགས་ཀྱི་བསྟན་པ་དར་གཙུག་ལག་ཁང་ཡང་གནམ་མེད་ས་མེད་ཀྱི་རྒྱ་ཆེན་པོ་སྦེ། ཏེ་དེ་ནང་ལུ་ཏེ་ང་བཅས་ར་གསང་སྔགས་ཀྱི་ཉམས་ལེན་འབད་མི་གི་ཕོ་མོ་དཔའ་བོ་དཔའ་མོ་རྣལ་འབྱོར་མ་འདི་ཚུ་བསམ་གྱིས་མི་ཁྱབ་པ་མང་ཆེ་བ་གྲུབ་པ་ཐོབ་ཐོབ། ཏེ་ད་གཞན་འདི་ལུ་ནམ་མཁའ་ལས་ཕར་འཕུར་ཚུགས་མི་ཏེ་རི་ཕར་དང་ཚུར་འགྱོཝ་ད་ཡང་ཏེ་རྐངམ་གིས་འགྱོ་མ་དགོ་པར་ཨ་ནི་སྦེ་འཕུར་འཕུར་འགྱོ་མི་འདུག་ཟེར། ཨིན་རུང་ཁོ་ར་གཙོ་བོ་འདི་ཁོ་རའི་གི་ཡིད་ཆེས་ངོ་མ་འདི་ཏེ་ཐེག་ཆེན་ལུ་འབད་ནི་འདི་གིས་ཏེ་ད་གསང་སྔགས་ཀྱི་ཆོས་ལུ་ཨ་ནི་སྦེ་འདུག་ཟེར་ལོ་རྒྱུས་འདི་ཁོ་གིས་ནཱ་བྲིས་བཞག་བཞགཔ་ཡོད་དོ་མས། ཁོ་གི་གནས་ཡིག་ནང་ལུ། དེ་འབདཝ་ད་ལུ་ཏེ་ད་ལྟོ་ནཱ་ཨབ་གྷ་ནི་སི་ཐན་ལུ་མར་ས་ཡི་འོག་ལུ་སངས་རྒྱས་ཀྱི་སྐུ་གཟུགས་ཨ་ནི་སྦེ་ཡོད་མི་འཚོལ་མི་འདི་ཚུ་ཡང་རྒྱ་ནག་གི་བཙུན་པ་ཐང་སེང་གི་གནས་ཡིག་ནང་ལས་ཐོན་ཏེ་མས་པ་ཏེ། ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར་མི་འདི་ཚུ་ཨ་ནི་ཐང་སེང་གི་གནས་ཡིག་འདི་གུ་གཞི་བཞག་སྟེ་གིས་སྦེ་ཏེ་མར་རྒྱ་གར་ནང་གི་གནས་འདི་ཚུ་ཡང་ཨ་ནི་སྦེ་མང་ཤོས་ཅིག་ཨ་ནི་སྦེ་ཐོབ་པའི་ལོ་རྒྱུས་འདུག་ལགས། ཏེ་ཨབ་གྷ་ནི་སི་ཐན་གྱི་གནས་འདི་ཚུ་སངས་རྒྱས་ཀྱི་སྐུ་གཟུགས་འདི་ཚུ་ཏེ་ཐོབ་མི་འདི་ཚུ་མང་ཆེ་བ་ཏེ་རྒྱ་ནག་གི་བཙུན་པ་ཐང་སེང་གི་ཏེ་གནས་ཡིག་འདི་གུ་གཞི་བཞག་སྟེ་གིས་སྦེ་ཏེ་འཚོལ་བའི་ལོ་རྒྱུས་འདུག་པ་ལགས། ད་སྒྲུང་དཔེ་ནས་བཤད་པ་ཐམས་ཅད་བདེན་པ་ཡང་མ་ཡིན་ཏེ་ཟེར། ད་ང་བཅས་ར་སྒྲུང་ནང་ལས་བཤད་མི་གི་རིགས་འདི་ཚུ་ཆ་མཉམ་ར་ཏེ་བདེན་པ་འདི་མེན་གསུངས་མས། དཔེ་བཞག་པ་ཅིན་རྒྱ་ནག་གི་བཙུན་པ་ཐང་སེང་གི་ཉེ་གནས་བཙུན་པ་ཏེ་སྤྲེལ་རྒན་སུའུ་ཝུ་ཁུང་ཟེར་མི་ཅིག་གནམ་མེད་ས་མེད་རྫུ་འཕྲུལ་སྟོན། དེ་ནང་ལུ་ཏེ་སྨོ་ཏེ་ད་བདུད་འདི་ཚུ་བཏུལ་ལམ་བདའ་སྟེ་གིས་སྦེ་ཏེ་ཁོ་མར་རྒྱ་གར་ནང་ལྷོད་ལྷོད་ནང་འཁོད་ལུ་ཏེ་གནམ་མེད་ས་མེད་ཀྱི་ལམ་བདའ་གི་སྒྲུང་ལེ་ཤ་བཟོ་ནུག་པ་ཏེ་ཁོང་གིས། ད་ཨ་ནི་འབདཝ་ད་ལུ་ཏེ་རྫུ་འཕྲུལ་བསྟན་ནས་བདུད་བཏུལ་བའི་ལོ་རྒྱུས་མི་བདེན་པ་བཞིན་ནོ་ཟེར། དེ་ཚུ་ཏེ་བཙུན་པ་ཐང་སེང་ཁོ་རའི་གི་ལོ་རྒྱུས་ངོ་མ་འདི་ལུ་མི་འདུག་མས། ཨིན་མས། དེ་ཡང་བཙུན་པ་ཐང་སེང་རྒྱ་ནག་ཏུ་སངས་རྒྱས་ཀྱི་བསྟན་པ་སྤེལ་མཁན་ཡོངས་གྲགས་ཡིན་ཀྱང་ཟེར། ཏེ་རྒྱ་ནག་གི་བསྟན་པ་ལུ་ད་ཁོ་བསྟན་པ་སྤེལ་ཡི། ད་ལྟོ་དཔེར་ན་བོད་གངས་ཅན་གྱི་ལྗོངས་ནང་ལུ་ཆོས་རྒྱལ་མེས་དབོན་རྣམ་གསུམ། དེ་བཟུམ་སྦེ་ཏེ་ང་བཅས་ར་མཁན་སློབ་ཆོས་གསུམ་འདི་ཚུ་ཏེ་ད་བོད་ལུ་སངས་རྒྱས་ཀྱི་བསྟན་པ་ཐོག་མར་བཙུགས་པའི་གི་དྲིན་ཅན་ཡོངས་གྲགས་འབད་དེ་འབདཝ་སྨོ། ད་ཨ་ནི་བཟུམ་སྦེ་ར་རོགས་ཕར་རྒྱ་ནག་ལུ་བཙུན་པ་ཐང་སེང་བཟུམ་ཅིག་འབད་བ་ཅིན་བཙུན་པ་ཟེར་མི་འདི་དགེ་སློང་ཨིན། ཁོ་ར་ཐེག་ཆེན་མ་ཧཱ་ཡ་ན་གི་དགེ་སློང། ཏེ་ད་སངས་རྒྱས་ཀྱི་བསྟན་པ་སྤེལ་མཁན་ཡོངས་གྲགས་ཨིན་ཟེར། ཨིན་རུང་ཏེ་སྤྲེལ་རྒན་སུའུ་ཝུ་ཁུང་གི་གཏམ་རྒྱུད་དང་སྦྱརཝ་ད་ལུ་ཏེ་སྤྲེལ་རྒན་སུའུ་ཝུ་གིས་ཏེ་སྤྲེའུ་འདི་གིས་ཏེ་ལམ་ཁར་ལྟདམོ་འདི་ཆ་མཉམ་ཏེ་སྤྲེའུ་དང་ཕག་ཤ་འདི་གིས་སྦེ་ཏེ་མཐོང་དགོ་པས་སྨོ་ཤིག་ལགས། ཏེ་ང་བཅས་ཧེ་མ་ཀེ་སེཊ་ནང་ལུ་ཁོང་གིས་མ་འདྲཝ་ལེ་ཤ་བཟོ་ཡོད་པ། ཏེ་ད་ཧེ་མ་ཏེ་ཀེ་སེཊ་ནང་ལུ་དེ་ཚུ་ཏེ་ཀེ་སེཊ་བཙོང་ནི་ཡོད། དེ་ལས་ང་བཅས་ཨ་ནི་སྦེ་བརྙན་འདི་བལྟ་ནི་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་སུའུ་ཝུ་ཁུང་གི་གཏམ་རྒྱུད་དང་སྦྱར་བའི་ཚེ་ན་ལུ་རྒྱུ་མཚན་མ་ཤེས་མི་འདི་ཚུ་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ད་སྤྲེའུ་གི་ཨ་ནི་མགར་ར་འདི་ལགས། ཏེ་ངོ་མཚར་ལྟད་མོ་ཆེ་ཡང་། ད་རྒྱུ་མཚན་རུང་ཐང་སེང་བཙུན་པ་ཐང་སེང་གིས་རྒྱུ་མཚན་ཤེས་མི་འདི་ཚུ་གིས་ལྷོད་པའི་སྒང་ལས་དེ་ལས་ཝའི་ཐང་སེང་ཟེར་མི་འདི་ཏེ་བདེན་པ་ཅིག་མེན་འོང་ནི་མས་མས། ད་དེ་བཟུམ་ག་ཏེ་འོང་ནི་ཟེར་ཏེ་སྤྲེའུ་འདི་གིས་ཏེ་སྒྲོ་བཏགས་འདི་དྲག་ར་དྲག་ར་འབད་སྒང་ལས་ཏེ་ཡིད་མི་ཆེས་པའི་རྐྱེན་དུ་གྱུར་པ་མཐོང་ནས་ད་རུང་ལོག་རྒྱ་ནག་གི་ཏེ་ད་ཏེ་ཨ་ནི་ག་ཅི་ལོ་ཐང་སེང་ཁོ་རའི་གི་ལོ་རྒྱུས་གཙང་མ་སྦེ་ཏེ་མར་གློག་བརྙན་འདི་ཚུ་བཟོཝ་ད་ལུ་ཨ་ནི་སྤྲེའུ་དང་ཨ་ནི་འདི་ཚུ་མེདཔ་སྦེ་ཏེ་བཟོ་བའི་ལོ་རྒྱུས་ཡོད། ཏེ་དེ་སྦེ་གསན་ཡི་ཟེར་གསུངས་མས། ལོ་རྒྱུས་ཇི་ལྟ་བ་བཞིན་འཆད་པའི་ལས་ལ་ཞུགས་པ་མཐོང་ངོ་ཟེར། ད་དེས་ན་གེ་སར་གྱི་སྒྲུང་ནས་བཤད་པ་ཐམས་ཅད་ཇི་བཞིན་ཡོད་པ་ཁས་ལེན་མི་ནུས་ཟེར་མས་པ། ད་གེ་སར་གྱི་སྒྲུང་ནང་ལས་བཤད་ཚད་ཅིག་ཆ་མཉམ་ར་ཏེ་དེ་ཡོད་ག་ཟེར་བ་ཅིན་དེ་མེད་ཟེར། དཔེ་བཞག་པ་ཅིན་བོད་དུ་རྒྱལ་པོ་གླང་དར་མ་གཉིས་བཀྲོངས་པའི་རྗེས་སུ་ཟེར། ང་བཅས་ཏེ་དུས་རབས་དགུ་པ་ནང་ལས་ཏེ་རྒྱལ་པོ་གླང་དར་མ་བཀྲོངས་ད་ཡི་སྨོ་ཤིག་ལགས། ཏེ་དུས་རབས་བརྒྱད་པ་དགུ་པ་ནང་ཏེ་བོད་ལུ་སངས་རྒྱས་ཀྱི་བསྟན་པ་ཏེ་ད་དུས་རབས་དྲུག་པ་གི་མཇུག་བསྡུ་ཁམས་ཅིག་ལས་ཏེ་ཁྲི་སྲོང་ལྡེ་བཙན་བྱོན། ཏེ་དུས་རབས་བདུན་པ་བརྒྱད་པ་དགུ་པ་དེ་ཅིག་འདི་ཏེ་གནམ་མེད་ས་མེད་སངས་རྒྱས་ཀྱི་བསྟན་པ་ཡར་འབར་ཏེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་གཙོ་བོ་འདི་དུས་རབས་བདུན་པ་ནང་ལས་འགོ་བཙུགས་བཙུགསཔ་མས་ལགས། ད་དུས་རབས་བརྒྱད་པ་དང་དགུ་པ་ནང་པ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པ་ཏེ་བོད་ཀྱི་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་མངའ་བདག་ཁྲི་རལ་པ་ཅན་འདི་ཚུ་དེ་བཟུམ་སྦེ་ང་བཅས་ར་མཁན་ཆེན་ཞི་བ་འཚོ་དེ་དང་ཅོག་ར་འཐདཔ་སྦེ་ཏེ་ད་ང་བཅས་ར་ལོ་ཙཱ་བ་འབད་ས་ཅིག་རུང་ཏེ་ལོ་ཙཱ་བ་ཏེ་ད་བཻ་རོ་ཙ་ན་དེ་ལས་སྐ་ཅོག་ཞང་གསུམ་ད་ཨ་ནི་འདི་ཚུ་བྱོན་མི་སྐབས་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལྟད་མོ་ཆེ་ཡང་དེ་ལས་ག་ཅི་ལོ་གེ་སར་གྱི་སྒྲུང་ནས་བཤད་པ་ཐམས་ཅད་ཇི་བཞིན་ཡོད་པ་ཁས་ལེན་མི་ནུས་ཏེ། བོད་དུ་རྒྱལ་པོ་གླང་དར་མ་འདི་བཀྲོངས་ཚར་བའི་རྗེས་སུ་ལུ་རྒྱལ་པོ་གླང་དར་མ་འུ་དུམ་བཙན་ཟེར་མི་འདི་ཏེ་མ་པ་ཁྲི་སྲོང་ལྡེ་བཙན་གྱི་ཏེ་རྒྱལ་རྒྱུད་ངོ་མ་ར་ཨིན་པས་པ་ལགས། ཁོ་ཏེ་ཁྲི་སྲོང་ལྡེ་བཙན་གྱི་སྲས་མུ་ནེ་བཙན་པོ་སྨོ། མུ་ནེ་བཙན་པོ་གི་སྲས་མངའ་བདག་ཁྲི་རལ་པ། མངའ་བདག་ཁྲི་རལ་པའི་གི་སྲས་ད་ཨ་ནཱ་ལས་མར་སྦེ་བྱུང་བྱུངམ་ཅིག་ར་མས་པ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ག་ཅི་ལོ། གླང་དར་མ་གི་སྐབས་ལས་ཏེ་སངས་རྒྱས་ཀྱི་བསྟན་པ་འདི་ཚར་གཅིག་ནུབ་འོངམ། དེ་འབདཝ་ད་ལུ་སངས་རྒྱས་ཀྱི་བསྟན་པ་ཆ་མཉམ་འདི་མ་ནུབ་ཟེར་མས་པ། ཏེ་བོད་ལུ་དེ་སྒང་ལས་འདྲཝ་མ་འདྲཝ་ལེ་ཤ་ཐོན་ཏེ་ཏེ་མགུ་ན་ཏེ་ཡིད་ཆེས་མེད་པར་ཚར་གཅིག་ཁོ་གིས་ཏེ་ཨ་ནི་ཡང་དག་པ་འདི་ཚུ་ཏེ་ད་ཡར་ལེགས་ཤོམ་སྦེ་རྩལ་དུ་བཏོན་ནི་གི་དོན་དག་ལུ་ཏེ་ད་ངན་པ་འདི་ཚུ་བསྣུབས་བསྣུབསཔ་ཨིན་ཟེར་མས་པ། ཏེ་མ་པ་བྱེམ་འདི་ཕར་ཕར་འོང་ནི་མས། ད་ཨ་ནི་བསྣུབས་པའི་ཤུལ་ཁར་ཏེ་ལོག་ཤུལ་ཤུལ་འབད་བ་ལས་ཏེ་རྒྱལ་པོ་གླང་དར་མ་ཟེར་མི་འདི་མ་པ་ལས་ར་བདུད་ཀྱི་སྤྲུལ་པ་སྦེ། ཏེ་ལོག་ད་རེས་ནངས་པ་ར་ཡིག་ཆ་རྙིངམ་འདི་ཚུ་ཀློག་སྟེ་བལྟ་བའི་སྒང་ལས་ཏེ་ཁོ་ར་ཆོས་ལུ་དད་པ་མེད་མི་ད་ང་བཅས་ཧེ་མ་གོ་དོ་བཟུམ་འབད་བ་ཅིན་ཏེ་རྒྱལ་པོ་གླང་དར་མ་ཟེར་མི་འདི་ཏེ་མགུ་ཏོ་གུ་རུ་ཡོདཔ་ཁ་ཕྱིཝ་ཡོདཔ་ཉིནམ་རེ་ལུ་མི་རེ་གི་མགུ་ཏོ་རེ་བཙོ་ཟ། ད་དེ་གུ་ལས་རེ་རེ་འདི་ང་བཅས་ནཱ་འབྲུག་རྒྱལ་ཁབ་ནང་གི་དེ་ལས་ཏེ་སྡེཔ་གླང་དར་འདི་ཏེ་སྡེཔ་གླང་དར་གྱི་སྐྱེཝ་ཨིན་ཟེར། ཨ་ནི་ཡར་དབང་འདུས་རྩེ་རྐྱབ་མི་སྡེཔ་རྒྱལཝ་ཟེར་མི་འདི། ཨ་ནི་སྡེཔ་རྒྱལཝ་ཟེར་མི་འདི་ཏེ་ཡར་དབང་འདུས་རྩེ་ལུ་ཏེ་ཁོ་གིས་ཤ་བཙོ་སའི་གི་རྫམ་འདི་ར་དེ་ལས་ཨ་ནི་ལྡེ་མིག་རྐྱབ་སྟེ་སྦེ་ཡོད་ཟེར། དེ་ལས་ནུབ་རེ་ལུ་མི་རེ་བསད། ཏེ་མི་རེ་གི་མགུ་ཏོ་བཙོ། ཏེ་ཨ་ནི་མགུ་ཏོ་འདི་ཨ་ནི་གདིང་འདི་ནང་བཙུགས། གདིང་འདི་ཁ་ཐུག་བཅད། ལྡེ་མིག་རྐྱབ་སྦེ་སྦེ་ཏེ་སྡེཔ་འདི་ལྡེ་མིག་འདི་ཏེ་སྡེཔ་གླང་ག་ཅི་ལོ་རྒྱལཝ་ཁོ་རའི་གི་ཕྱག་ལུ་བཞག། ཏེ་ཨ་ནི་སྦེ་ཟ་བའི་ལོ་རྒྱུས་འདི་ཚུ་མ་པ་ལས་མ་བདེན་མི་ལོ་རྒྱུས་མས་པ་ཏེ་སྨོ། ཏེ་ད་ནུབ་རེ་ལུ་མི་རེ་ཟ་བ་ཅིན་ཏེ་ད་མི་ཕུད་རྡོག་གཅིག་དང་གཉིས་མེན་མས། ཏེ་ལོ་གཅིག་ལུ་མི་360་དེ་ཅིག་ཟ་དགོ་པས། ཏེ་ཁོ་གི་སྒོ་ཁར་ཕྱག་ཞུ་མི་རྫོགས་ནི་མས་ཏེ། ཨིན་མས། ད་ཨ་ནི་སྦེ་འབད་བ་ཅིན་ཏེ་དེ་ཚུ་ཏེ་དེ་ཁོ་ར་ཕར་ལོ་རྒྱུས་ངོ་མ་ནང་ལྷོད་པའི་སྒང་ལས་སྡེཔ་གླང་དར་མ་གི་སྤྲུལ་པ་ཨིན་ཟེར་སླབ་དགོ་མི་འདི་ཁོ་གིས་སངས་རྒྱས་ཀྱི་བསྟན་པ་ལུ་ཞབས་ཏོག་ཡང་ཞུ་ནུག། ད་ལྟོ་ཡང་དབང་འདུས་རྩེ་འདི་ཚུ་ག་དེ་སྦེ་བཞེངས་ནུག། ཁོ་གི་སྐབས་ལུ་བཀའ་འགྱུར་གསེར་ཕྲེང་འདི་ཚུ་བཞེངས་མི་ལོ་རྒྱུས་ཡང་འདུག། དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་གསུང་སྤྲུལ་དང་པོ་ཕྱོགས་ལས་རྣམ་རྒྱལ་ལོ་ཟེར་མི་འདི་ཚུ་ཁོ་གི་རྩ་བའི་བླ་མ་སྦེ་བསྟེན་ཏེ་གི་ཨིན་མས་པ་ཏེ། ཏེ་དེ་གིས་མ་ཚད་པར་དེ་དང་གཅིག་ཁར་ཁོ་གིས་གཞན་ཡང་ཏེ་ང་བཅས་ར་རྒྱལ་སྲས་ག་ན་པ་ཏི་དེ་ལས་གཏེར་སྟོན་འབྲུག་སྒྲ་རྡོ་རྗེ་ལ་སོགས་པ་ཡང་ཏེ་ཁོ་གིས་བཀྲོངས་མི་གི་ལོ་རྒྱུས་འདུག། ཏེ་དེ་ཚུ་ཁོ་གིས་བཟང་པོ་ཡང་འབད་ནུག་ངན་པ་ཡང་འབད་ནུག་པ་ཏེ་སྨོ་ཤིག། དེ་དང་ཅོག་ར་འཐདཔ་སྦེ་ད་སྡེཔ་གླང་དར་འུ་དུམ་བཙན་ཟེར་མི་འདི་ཡང་ཨ་ནི་སྦེ་མས་པ། ད་མགུ་ཏོ་གུ་རུ་ཁ་ཕྱིཝ་འདི་ག་ལས་འོང་ནི། ཁོ་ཡང་རུང་རྒྱལ་པོའི་སྲས་ངོ་མ་ཨིན་མས། ཨིན་རུང་ཨ་ནི་གི་སྐབས་ལུ་གནམ་མེད་ས་མེད་ཀྱི་ཆོས་འདྲཝ་མ་འདྲཝ་ཐོན། ཏེ་བོད་ཀྱི་རྒྱལ་ཁབ་འདི་ལུ་ད་ཆབ་སྲིད་ལུ་དཀའ་ངལ་ཐོན་ཐོནམ་ཨིན་མས་པ། ད་ངོ་མ་འདི་ཏེ་ཁོ་མ་པ་ཁོ་ར་གི་བྲིས་འབྲུ་ཡི་གེ་གཙང་གཙང་མའི་ཡིག་ཆ་ཡང་འདུག་ཟེར་མས། དཀོན་མཆོག་ལུ་དད་པ་འདུག། དཀོན་མཆོག་ལུ་དཔང་དུ་བཙུགས་ཏེ་གི་སྦེ་ག་ཅི་འབད་རུང་ཕྱག་ལཱ་འདི་ཚུ་ཨ་ནི་སྦེ་མཛད་པས་ཟེར། ད་རེས་ནངས་པ་ཨ་ནི་ཞིབ་འཇུག་པ་འདི་ཚུ་གིས་དེ་སྦེ་བཤདཔ་ཨིན་པས་ལགས། ད་ང་བཅས་ཀྱིས་འདི་ཁོ་གི་ཡིག་ཆ་ཡང་མ་མཇལ། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་བོད་ལུ་བཟུམ་ཅིག་འབད་བ་ཅིན་ཏེ་རྒྱལ་པོ་ད་དེ་སྒང་ལས་དུས་རབས་དགུ་པ་ནང་ཨིན་མས་སྨོ་ལགས། ཏེ་དུས་རབས་དགུ་པ་དང་10པའི་གི་བར་ན་ཁོ་ལུ་སངས་རྒྱས་ཀྱི་བསྟན་པ་མར་ཉམས་ཏེ་གི་སྦེ་ཧ་ལམ་ཏེ་ལོ་58ཨིན་ན་48ཨིན་ན་མ་ཤེས། ཨ་ནེམ་ཅིག་སངས་རྒྱས་ཀྱི་བསྟན་པ་ཟེར་མི་འདི་མ་པ་ར་མེདཔ་སྦེ་ཡར་སོ་ནུག་པ། ད་ཨ་ནི་སྦེ་འབད་བའི་སྐབས་འདི་ལུ་ཏེ་གླང་དར་མ་འདི་བཀྲོངས་ཚར་བའི་རྗེས་སུ་ལུ་བོད་སྤྱི་ལ་དབང་བའི་རྒྱལ་པོ་ཟེར་མི་འདི་ཏེ་ད་འགྲོ་མགོན་ཆོས་རྒྱལ་འཕགས་པ་གི་སྐབས་ཚུན་ཚོད་མ་ཐོནམ་མས་པ་ཏེ། ཏེ་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་གི་སྐབས་ལས་ཏེ་བོད་སྤྱི་ལ་དབང་བའི་རྒྱལ་པོ་ཟེར་སླབ་རུང་ཏེ་བོད་འདི་ཏེ་ད་སོག་པོ་གི་ཆ་རོགས་འབད་ཞིན་ན་སོག་པོ་གི་ཆ་རོགས་འབད་ཞིན་ན་དེ་ལས་ཏེ་ས་སྐྱ་གི་རྒྱབ་ལས་འགྲོ་མགོན་ཆོས་རྒྱལ་འཕགས་པ་གི་ཏེ་ད་རྒྱབ་དཔུང་བཟུམ་ཅིག་སོག་པོ་འདི་ཚུ་ཨིན་མས། ཏེ་སོག་པོ་གིས་སྦེ་དེ་ལས་ཏེ་བོད་ཀྱི་ཨ་ནི་རྒྱལ་ཕྲན་འདི་ཚུ་ཆམ་ལུ་ཕབ་སྟེ་གི་སྦེ་ཏེ་བོད་ཁྲི་སྐོར་13ཟེར་རྒྱ་ཞིང་ཆེན་18 བོད་ཁྲི་སྐོར་13ཟེར་བཟོ་སྟེ་གི་སྦེ་ཏེ་སོག་པོ་གི་རྒྱལཔོ་ཅིག་གི་དབང་ཡོན་སྦེ་ཕུལ་ཕུལཝ་ཨིན་ཟེར་མས་པ་ཏེ། འགྲོ་མགོན་ཆོས་རྒྱལ་འཕགས་པ་ལུ་ལགས། ད་ཨ་ནི་ཕུལ་ཞིན་ན་ཏེ་ད་ས་སྐྱ་གི་ནང་ལས་མར་རྒྱལ་རབས་ཧ་ལམ་ཅིག་འོང་། ཏེ་ས་སྐྱ་གི་ཤུལ་ཤུལ་ལུ་ཏེ་འབྲི་གུང་བྱོན་ནུག། དེ་ལས་ཕག་གྲུ་འདི་ཚུ་གིས་འོང་ནུག། དེ་ལས་ཨ་ནི་སྦེ་རིམ་པ་བཞིན་དུ་སྦེ་ད་མཐའ་ར་ཏེ་དུས་རབས་17པའི་ནང་ལུ་ཏེ་རྒྱལ་མཆོག་སྐུ་ཕྲེང་ལྔ་པ་ཆེན་པོ་རྒྱལ་དབང་བློ་བཟང་རྒྱ་མཚོ་ཨིན། བློ་བཟང་རྒྱ་མཚོ་རྒྱལ་བ་གོང་ས་ལྔ་པ་ཟེར་ཞུཝ་མས། ཨ་ནི་ཁོ་ཡང་ཏེ་ད་སོག་པོ་གི་དམག་གིས་སྦེ་ཏེ་རྒྱབ་སོག་པོ་གི་དམག་གིས་སྦེ་འབད་ཞིནམ་ལས་ཏེ་དེ་ལས་བོད་ཀྱི་སྡེ་སྲིད་གཙང་པ་ལ་སོགས་པ་ཏེ་ཆ་མཉམ་ར་ཏེ་ད་གཏན་ལ་ཕབ་སྟེ་གི་སྦེ་དེ་ལས་ཏེ་རྒྱལ་ས་དགའ་ལྡན་ཕོ་བྲང་པའི་གི་ཕྱག་ལུ་ཨ་ནི་སྦེ་རྩིས་སྤྲོད་སྤྲོདཔ་མས་པ་ལགས། བོདཔ་ཁོང་ར་གིས་སྦེ་དེ་ལས་ཏེ་རྒྱལ་ཁབ་དེ་སྦེ་བཟོ་བཟོཝ་ལོ་རྒྱུས་མིན་འདུག། ཧེ་མ་འགྲོ་མགོན་ཆོས་རྒྱལ་འཕགས་པ་གི་སྐབས་ལུ་ཡང་སོག་པོ་གིས་སྦེ་དེ་ལས་ཏེ་འགྲོ་མགོན་ཆོས་རྒྱལ་འཕགས་པ་ལུ་དེ་སྦེ་བོད་ཁྲི་སྐོར་13བཟོ་སྟེ་ཕུལ་ཡི་ཟེར། དེ་ལས་ལོག་རྒྱལ་བ་གོང་ས་ལྔ་པའི་གི་སྐབས་ལུ་ཡང་ད་ཨ་ནི་སོག་པོ་གི་དམག་གིས་སྦེ་ཏེ་མ་ཉན་མི་འདི་ཚུ་ཆ་མཉམ་ར་དམ་ལུ་བཏགས། ད་ཨ་ནི་སྦེ་འབད་ཞིན་ན་སྦེ་ད་ཐ་ན་གཞན་འདི་ལུ་ཏེ་གཙང་གི་རྒྱལ་སྲས་ཀརྨ་བསྟན་སྐྱོང་དབང་པོ་ལོ་ཟེར་མི་འདི་ཚུ་ཡང་ད་ཨ་ནི་གི་སྐབས་ལུ་ཏེ་སོག་པོ་གི་དམག་གིས་སྦེ་བསད་བསདཔ་ཨིན་པས་ཏེ་ཨིན་མས། ཏེ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་ཁོ་ར་འདི་ཏེ་ད་རྒྱལ་བ་གོང་ས་ལྔ་པ་འབད་བ་ཅིན་ཁོང་གི་དམག་གིས་བསད་པས། ཏེ་རོགས་ངོ་མ་འདི་ནང་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱིས་ཏེ་ཡར་རྟ་མགོ་གནས་ནང་ལུ་བདུད་འདུལ་གྱི་ཕུག་ལུ་དཔལ་ཡེ་ཤེས་མགོན་པོ་དྲག་པོ་མངོན་སྤྱོད་ཀྱི་ཏེ་ཐུགས་དམ་འདི་ཚུ་གནང་། དེ་ནང་ལས་དེ་གི་དྲག་པོ་མངོན་སྤྱོད་ཀྱི་མཐུ་ལས་བརྟེན་ཏེ་གིས་སྦེ་ཏེ་རྟགས་དང་མཚན་མ་འདི་ཚུ་ཡང་བྱུང་། ད་ཨ་ནི་སྦེ་ཏེ་ཆོས་སྐྱོང་གི་མཐུ་གིས་སྦེ་བསྒྲལ་བསྒྲལཝ་ཨིན་མས་པ་ངོ་མ་འདི་ལགས། ད་ཨིན་རུང་ཡང་ཏེ་ད་ལོ་རྒྱུས་འདི་བཤད་པའི་སྐབས་ལུ་ཏེ་ལ་ལུ་ཅིག་ནང་ལུ་སོ་སོ་ཅིག་སྦེ་བཤད་འགྱོ་ནི་འདི་ང་བཅས་ར་ལོ་རྒྱུས་ཀྱི་ད་ཁུངས་འདི་རང་གིས་འདི་བཤདཔ་ད་རང་གིས་འདི་ཏེ་གཙོ་བོ་བཏོན་བཤད། ཕར་གྱི་ཨ་ཙི་ཙི་གནས་ཚུལ་ལེགས་ཤོམ་ཡོད་པ་ཅིན་དེ་ནང་ཚུར་བཙུགས། ད་ཨ་ནི་སྦེ་འབད་ནི་འདི་ཧེ་མ་གི་ཏེ་ལོ་རྒྱུས་བཤད་མི་འདི་ཚུ་གི་ཏེ་འགྲོ་སྟངས་བཟུམ་ཅིག་སྦེ་ཡར་སོ་ནུག་པ་ལགས། ད་ཨ་ནི་སྦེ་འབད་ཏེ་ད་ཐ་ན་གཞན་འདི་ལུ་ཏེ་ཧེ་མ་གི་བླམ་འདི་ཚུ་གི་རྣམ་ཐར་ནང་ཏེ་ད་ད་ཅི་ཡར་འགོ་ལས་མར་ཐོན་དོ་བ་སྨོ། ཏེ་ད་རེས་ཁྲི་རབས་70པ་གི་ཨ་ཙི་རེ་ཏེ་ང་བཅས་ར་ལུང་རྒྱུན་རེ་ཆད་དེ་གི་སྦེ་ཏེ་ལུང་རྒྱུན་ཅིག་ཞུ་ཡི་གི་དབང་དུ་བཏང་རུང་ད་རུང་ཏེ་ཨ་ནི་མི་སྐད་གྲགས་ཡོད་མི་ཅིག་འབད་བ་ཅིན་ཏེ་དེ་ལས་རྣམ་ཐར་འདི་བྲིས་དགོ་ལས་དེ་གི་སློབ་མའི་གི་གཙོ་བོ་ཨིན་པས། ད་ཨ་ནི་སྦེ་བཟོ་བཙུགས་འབད་ཡི་ཟེར་མི་འདི་ཏེ་ཐད་རི་བ་རི་ཏེ་ཧེ་མ་གི་ལོ་རྒྱུས་འདི་ཚུ་ནང་བྲི་སྟངས་འདི་འགྲོ་སྟངས་འདི་དེ་སྦེ་ར་འགྱོ་སྟེ་སྡོད་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལོ་རྒྱུས་འདི་ད་མང་ས་ལས་མེན་མ་ཤེས་ད་ཉུང་ས་ལས་སྦེ་གོ་དགོ་པས། ད་ཁས་ལེན་མི་ནུས་པའི་རྒྱུ་མཚན་འདི་གེ་སར་གྱི་ཏེ་ད་སྒྲུང་ནང་ལས་བཤད་ཚད་ཅིག་འདི་ཆ་མཉམ་ཏེ་ཡོད་པ་ཁས་མ་ལེན་པའི་རྒྱུ་མཚན་འདི་བོད་ལུ་ཏེ་རྒྱལ་པོ་གླང་དར་མ་འདི་བཀྲོངས་ཚར་བའི་གི་རྗེས་སུ་ལུ་ཏེ་གླང་དར་མ་བཀྲོངས་མི་འདི་ལ་ལུ་ཅིག་གིས་འབད་བ་ཅིན་ལྷ་ལུང་དཔལ་གྱི་རྡོ་རྗེ་ཨིན་ཟེར་ཡོངས་གྲགས་ཀྱི་ཨ་ནི་ཡོད་ལགས། ཏེ་ལྷ་ལུང་དཔལ་གྱི་རྡོ་རྗེ་ཟེར་མི་འདི་གིས་དེ་ལས་ད་ཨ་ནི་ད་རེས་ནངས་པ་ང་བཅས་ཞྭ་ནག་རྔ་འཆམ་ཐོནམ་ད་གི་ཏེ་འཆམ་གོ་གྱོན་ནི་འདུག་པ་སྨོ། ཨ་ནི་འཆམ་གོ་འདི་ལགཔ་སྦོམ་སྦེ་ཡོད་དགོ་མི་འདི་ད་ཨ་ནི་ལྷ་ལུང་དཔལ་གྱི་རྡོ་རྗེ་གིས་ཨ་ནི་ཏེ་ད་རྒྱལ་པོའི་སྐུ་མདུན་ལུ་འཆམ་རྐྱབ་ནི་ཨིན་ཟེར། ད་ཨ་ནི་འཆམ་གོ་འདི་གནམ་མེད་ས་མེད་ལགཔ་སྦོམ་སྦེ་བཟོ་དགོ་མི་འདི་ཏེ་དེ་ཁོ་གིས་དེ་ནང་ལུ་མདའ་གཞུ་བཙུགས་པ་ཨ་ནི་སྦེ། ཏེ་མདའ་དང་གཞུ་བཙུགས་ནི་གི་དོན་དག་ལུ་ཏེ་གཡོ་འཕྲུལ་གྱིས་སྦེ་དེ་ལས་ཨ་ནི་འཆམ་གོ་ཏེ་ལགཔ་སྦོམ་སྦེ་བཟོ། དེ་ལས་ཨ་ནཱ་ལུ་མདའ་གཞུ་བཙུགས་འབག། ཏེ་སྐུ་མདུན་ལུ་འཆམ་རྐྱབ་ཅི་རྐྱབ་ཅི་སྦེ་ད་ཨ་ནཱ་ལས་མདའ་གཞུ་བཏོན་ཏེ་གི་སྦེ་དེ་ལས་ཏེ་གླང་དར་མ་གུ་རྐྱབ། ཏེ་གླང་དར་མ་འདི་དེ་སྦེ་བཀྲོངས་བཀྲོངསམ་ཨིན་ཟེར་མི་འདི་ཡོངས་གྲགས་ཡར་སོ་པ་ལགས། ཨིན་མས། ལྷ་ལུང་དཔལ་གྱི་རྡོ་རྗེ་གིས་དེ་སྦེ་བཀྲོངས་བཀྲོངསམ་ཨིན་ཟེར་མི་འདི། ཏེ་ད་ལོ་རྒྱུས་ད་རེས་ནངས་པ་ཞིབ་འཚོལ་ཚུ་གིས་འབདཝ་ད་གླང་དར་མ་འུ་དུམ་བཙན་ཏེ་བསད་མི་འདི་ལྷ་ལུང་དཔལ་གྱི་རྡོ་རྗེ་མེན་མས་ཟེར་མས་པ་ཏེ། ཏེ་ལ་ལུ་ཅིག་གིས་འབད་བ་ཅིན་ཁོ་ར་སྐུ་ཚེ་རྫོགས་ཏེ་ར་གཤགས་གཤགསཔ་ཨིན་པས། ལ་ལུ་ཅིག་གིས་འབད་བ་ཅིན་ཁོ་རའི་གི་འོག་ལུ་ད་རུང་ཁོ་ར་ལུ་མ་དགའ་མི་བློན་པོ་འདི་ཚུ་གི་གཡོ་འཕྲུལ་ལུ་བརྟེན་ཏེ་གི་སྦེ་ད་ཨ་ནི་སྦེ་བཀྲོངས་བཀྲོངསམ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ལྷ་ལུང་དཔལ་གྱི་རྡོ་རྗེ་ཟེར་མི་འདི་སྔགས་པ་ཅིག་མས། ཏེ་ཕྱི་ཁ་ལུ་ཆོས་འབད་བཞུགས་མི་ཅིག་གིས་ཏེ་གླང་དར་མ་འུ་དུམ་བཙན་བསད་ནི་གི་གོ་སྐབས་མིན་ནུག་ཟེར་མས་པ། གླང་དར་མ་འུ་དུམ་བཙན་གྱི་སྒོ་ཁ་ལུ་ཕྱག་ཞུ་མི་དམག་མི་བརྒྱ་དང་སྟོང་ཨ་ནི་སྦེ་ཏེ་གནམ་མེད་ས་མེད་ཀྱི་དམག་དཔོན་གཅིག་བ་གཅིག་དྲག། དེ་ནང་ལུ་ཡར་ཐབ་ཐོབ་བཏང་སྟེ་གི་ཏེ་འཛུལ་ནི་གི་གོ་སྐབས་སྦེ་མིན་ནུག་ཟེར། ད་ཕྱོགས་གཅིག་ལས་མནོ་བསམ་བཏང་པ་ཅིན་དེ་ཚུ་ཨིན་མས་པ་ཏེ་སྨོ་ཤིག་ལགས། ཏེ་ལྷ་ལུང་དཔལ་གྱི་རྡོ་རྗེ་ཟེར་མི་འདི་ད་ཁོ་གླང་དར་མ་གི་ཏེ་ཡོད་ན་མེད་ན་ཏེ་ད་ཕྱག་དང་གཡསཔ་བཟུམ་ཅིག་ཏེ་དེ་ནང་ལུ་གནམ་མེད་ས་མེད་ཀྱི་ཏེ་ཁོ་ར་དབང་ཚད་ཡོད་མི་ཅིག་འབད་ནི་འདི་ག་ཅི་མི་ཤེས་པས་སྨོ་ལགས། ཏེ་དེ་མེན་མས། ཁོ་ནཱ་གླང་དར་མ་འུ་དུམ་བཙན་གྱི་ཏེ་དེ་ནང་ལུ་ལཱ་འབད་མི་གི་རྒྱལ་པོའི་གི་ཕྱག་ཞུ་མི་གི་གྲས་གཞུང་གི་ལས་བྱེད་པ་རྒྱལ་པོའི་གི་སྐུ་སྲུང་གི་རིགས་ག་ནི་ཡང་མེན་མི་ལོ་རྒྱུས་མས། ཁོ་ཆོས་འབད་སྡོད་མི་གི་སྔགས་པ་ཅིག་མས་པ་ཏེ་ཨིན་མས། ད་ག་དེ་སྦེ་ཨིན་རུང་ད་དེ་ཚུ་རུང་ཏེ་རྒྱལ་རབས་ལུ་ཞིབ་འཇུག་འབད་མི་འདི་ཚུ་གིས་ཏེ་སླབ་ནི་གི་ལོ་རྒྱུས་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་གླང་དར་མ་བཀྲོངས་ཚར་བའི་རྗེས་སུ་ལུ་ཏེ་བོད་སྤྱི་ལ་དབང་བའི་རྒྱལ་པོ་མེད་པར་ཏེ་རྒྱལ་ཁམས་འདི་བོད་སིལ་བུར་ཐོར་ཏེ་གི་ལོ་ཧ་ལམ་ཅིག་སྡོད་ནུག་ལགས། ད་ཨ་ནི་ལུ་ཧ་ལམ་ཅིག་སྡོད་པའི་གི་ཤུལ་ཤུལ་ལུ་དེ་ལས་ལོག་སྟེ་ར་ཏེ་འགྲོ་མགོན་ཆོས་རྒྱལ་འཕགས་པ་གི་སྐབས་ལས་ང་བལྟ་བ་ཅིན་དུས་རབས་ཏེ་ཡུདཔ་ཅིག་13དེ་ཅིག་ལུ་ཕོག་ནི་འདྲས། ད་ཨ་ནི་ཅིག་ལས་དེ་ལས་ཏེ་སོག་པོ་གིས་སྦེ་ཏེ་ད་རྒྱབ་སྐྱོར་འབད་ཞིནམ་ལས་སོག་པོ་ཨིན་ན་ཧོར་ཨིན་ན་མ་ཤེས། ད་ཧོར་དང་སོག་པོ་ཟེར་གཉིས་འདུག་པ་ལགས། ང་བལྟ་བ་ཅིན་སོག་པོ་ཟེར་མི་འདི་མོང་གོ་ལན་འདི་ཚུ། ཧོར་ཟེར་མི་འདི་ཨ་ནི་ཀ་ཛི་སི་ཏཱན་ལོ་ཨུ་བ་ཀི་སི་ཏཱན་ལོ་ཟེར་འདུག་པ། ཨ་ནི་ཚུ་ལུ་སླབ་མེན་ན་མནོཝ་མས། ཏེ་ཡར་ལས་ཡར་གཡུས་གྱངས་ཁ་ཤོབ་ཅིག་གིས་མིན་འདུག་པ་ཏེ། ཏེ་རྒྱ་ནག་ལུ་རྒྱ་ནག་ཟེར་སླབ་དོ། ཏེ་ཨུ་རུ་སུ། ཏེ་ཡང་ན་ཨུ་རུ་སུ་གི་དེ་ཚུ་ནང་ཨིན་མི་གི་ཉེན་ཁ་ཡང་འདུག་སྨོ། ར་ཤི་ཡན། དེ་ལས་ནཱ་ལས་ཡར་ད་འགྱོ་དགོ་ལས་རྒྱ་ནག་ལས་ཡར་འགྱོཝ་ད་གི་མནོ་བསམ་ཨིན་མས་པ་ཏེ། ད་བོད་ལས་ཡར་བརྒལ་ཏེ་འགྱོ་སྒང་ལས་ཏེ་ད་བོད་ལས་ང་ཁ་མར་ལྷོ་ཁ་ཐུག་འོང་པ་ཅིན་ཏེ་ང་བཅས་ནཱ་ནཱ་ལས་མར་ཕོགཔ་མས་པ་སྨོ་ཤིག་ལགས། འབྲུག་འབྲས་ལྗོངས་བལ་ཡུལ་རྒྱ་གར་འདི་ཚུ་ཕོགཔ་མས། ཏེ་དེ་ལས་ཕར་བོད་ལས་ཕར་ཤར་ཁ་ཐུག་འགྱོ་བ་ཅིན་དེ་ལས་རྒྱ་ནག་དང་ཨ་ནི་འདི་ཚུ་ནང་པ་ཏེ་ཕར་ལྟ་སྟེ་འགྱོ་དགོ་པ་ཏེ། དེ་ལས་ཡར་བྱང་ཁ་ཐུག་འགྱོ་བ་ཅིན་ཏེ་ནཱ་ལས་ཡར་འབད་ཞིནམ་ལས་ཏེ་མོང་གོ་ལི་ཡ་ཏེ་ཧོར་ཟེར་མི་འདི་ཨུ་བ་ཀི་སི་ཏཱན་ཏེ་ག་ཅི་ལོ་ཀ་ཛི་སི་ཏཱན་ལོ་ཟེར་ཨ་ནཱ་ལས་ཡར་ད་ར་ཤི་ཡ་གི་ཁ་ཐུག་མས་པ་ཏེ། ང་ད་རེས་ནངས་པ་ང་བཅས་ཀྱིས་དང་ཕུ་འབད་ས་ཨ་ནི་ང་བཅས་ར་འཛམ་བུ་གླིང་གི་ཏེ་ཨ་ནི་ས་ཁྲ་མིན་ནུག་པ། ད་རེས་ནངས་པ་ས་ཁྲ་ནང་བལྟཝ་ད་ལུ་ཏེ་ད་དང་ཕུ་གི་མིང་གི་རྣམ་གྲངས་ཙམ་ཅིག་མ་གཏོགས་ཅིག་ད་རེས་ནངས་པ་རྒྱལ་ཁབ་འདི་ཨ་ནི་འདི་ཚུ་ར་འོང་ནི་མས་པ་ཏེ། ཨིན་མས། དེ་ལས་ཨ་ནི་སྦེ་སྦེ་ནུབ་ཁ་ཐུག་ལུ་ཕར་འགྱོ་བ་ཅིན་ད་རུང་ནཱ་ལས་ཕར་གྱི་རྒྱལ་ཁབ་ཏེ་ཁོ་ར་ནུབ་ཁ་ཐུག་འགྱོ་བའི་སྒང་ལས་ཏེ་དེ་ལས་ཕར་གྱི་ཕར་ཏེ་ད་རེས་ནངས་པ་གི་ཨ་ནི་ང་བཅས་ར་འཛམ་བུ་གླིང་གི་ཏེ་མེཔ་ནང་ག་ཅི་ལོ་ས་ཁྲ་ནང་བལྟ་བལྟ་བ་ཅིན་ཏེ་དེ་ནང་ལས་གནམ་མེད་ས་མེད་ཅིག་ག་ཏེ་ཏེ་དཔག་ས་མིན་ནུག་པ་ཁོ་ལུ། ད་ཨ་ནི་སྦེ་སྦེ་འབདཝ་ད་ལུ་དེ་ལས་ཏེ་ག་ཅི་ལོ་བོད་སྤྱི་ལ་དབང་བའི་རྒྱལ་པོ་མེད་པར་རྒྱལ་ཁམས་སིལ་བུར་འཐོར་བའི་དུས་ན་ཟེར། ཏེ་ད་ཨ་ནི་རྒྱལ་ཁམས་སིལ་བུར་འཐོར་བའི་དུས་ནང་ལུ་ཏེ་ཧོར་ཨིན་རུང་སོག་པོ་ཨིན་རུང་ད་འདི་ཚུ་གི་ཏེ་རྒྱབ་སྐྱོར་ལུ་བརྟེན་ཏེ་འགྲོ་མགོན་ཆོས་རྒྱལ་འཕགས་པ་གིས་ཏེ་བོད་སྤྱི་ལུ་དབང་བའི་རྒྱལ་པོ་སྦེ་ཏེ་ནཱ་ལས་མར་ས་སྐྱ་གི་རྒྱལ་རབས་ག་དེམ་ཅིག་ནང་ཅིག་བྱོན་ཡི་ལགས། ད་ཨ་ནི་སྦེ་འབད་དེ་ད་འཛམ་གླིང་སྤྱི་ལ་དབང་བསྒྱུར་མཁན་གྱི་རྒྱལ་པོ་ཞིག་དེ་ནས་བྱུང་བ་མི་སྲིད་པ་ནི་རྒྱུ་མཚན་དང་པོ་ཡིན་ཟེར། ད་གེ་སར་གྱི་དུས་རབས་འདི་རབ་བྱུང་དང་པོ་ནང་སྦེ་བརྩིཝ་མས་པ། རབ་བྱུང་དང་པོ་འབད་བ་ཅིན་ང་བཅས་དུས་རབས་11པའི་གི་ནང་ཨིན། རབ་བྱུང་རབ་བྱུང་ཟེར་མི་འདི་རྒྱ་གར་ནང་བརྩི་ནི་མིན་ནུག། རབ་བྱུང་འདི་དཔལ་ལྡན་དུས་ཀྱི་འཁོར་ལོ་ཏེ་རྒྱ་གར་ནང་ལས་ཡར་བོད་ལུ་འགྱོ་བའི་གི་དུས་ཚོད་ལས་འགོ་བཙུགས་ཏེ་རབ་བྱུང་ཟེར་བརྩི་སྟེ་འགྱོ་ནུག་པ། ད་ཨ་ནི་རབ་བྱུང་རེ་རེ་ནང་ལུ་ལོ་60རེ་འབད་མི་འདི་ཏེ་ད་དཔལ་ལྡན་དུས་ཀྱི་འཁོར་ལོ་གི་ལུགས་ལྟར་དུ་སྦེ་རྩིས་ལུགས་འབད་ས་ཅིག་རུང་དུས་འཁོར་གྱི་ལུགས། གདན་བཞི་གི་ལུགས། དགོངས་འདུས་ཀྱི་ལུགས། ད་ཁོང་ར་མར་རྩིས་ལུགས་སོ་སོ་འདུག། ད་ནག་རྩིས་འབད་བ་ཅིན་ནག་རྩིས་འབྱུང་རྩིས་ཟེར། དེ་བཟུམ་སྦེ་དབྱངས་འཆར་ཟེར་བ་ཅིན་དབྱངས་འཆར་འདི་ངོ་མ་བྱུང་ས་འདི་ག་ཅི་སྨོ་ཟེར་བ་ཅིན་མུ་སྟེགས་པའི་གི་རྩིས་ལས་ཚུར་བྱུང་བྱུངམ་མས། དབྱངས་འཆར་གསུང་མི་ར་ཏེ་ལྷ་དབང་ཕྱུག་དང་ལྷ་མོ་ཨུ་མ་ཨིན་མས་པ་ཏེ། དབྱངས་འཆར་ཟེར་མི་འདི་ད་རེས་ནངས་པ་ག་ར་དབྱངས་ཡི་གུ་གི་ཐོག་ལུ་ཏེ་ཨ་ནི་སྦེ་ང་བཅས་ར་ཨ་ནི་སྦེ་ཏེ་རྐྱབ་འབད་མི་འདི་ཏེ་ད་རྩིས་ནང་ལུ་ཏེ་དཀར་ནག་དབྱངས་གསུམ་ཟེར། སྐར་རྩིས་ཟེར་མི་འདི་ཏེ་ང་བཅས་ར་དཔལ་ལྡན་དུས་ཀྱི་འཁོར་ལོ་གཙོ་བོ་འདི་དཔལ་ལྡན་དུས་ཀྱི་འཁོར་ལོ་ཨིན་མས་སྨོ་ཤིག་ལགས། དཔལ་ལྡན་དུས་ཀྱི་འཁོར་ལོ་ནང་ལུ་ཏེ་ཕྱིའི་དུས་ཀྱི་འཁོར་ལོ་དང་ནང་དུས་ཀྱི་འཁོར་ལོ་འདི་ཚུ་བཤདཔ་ད་ལུ་ཕྱིའི་དུས་ཀྱི་འཁོར་ལོ་ནང་ལས་ཏེ་ད་ཕྱིའི་གི་ཉི་ཟླ་གཟའ་སྐར་ལ་སོགས་པ་འཇིག་རྟེན་ཁམས་ཀྱི་གནས་ཚུལ་འདི་ཏེ་བཤད་འོངམ་ད་ཨ་ནཱ་ལས་སྐར་རྩིས་བྱུང་བྱུངམ་མས་པ་ཏེ། ད་ཨ་ནི་སྦེ་བཞག། དེ་ལས་ད་རྡོ་རྗེ་གདན་བཞི་ལོ་ཟེར་ལས་དེ་ཚུ་ནང་ལས་ཨ་ཙི་རེ་ཨ་ཙི་རེ་ཕྲན་བུ་ཕྲན་བུ་གསུངས་ཏེ་ཡོད་དོ་མས། ཨིན་རུང་ཕུ་གཏུགས་ས་འདི་ཏེ་དཔལ་ལྡན་རྒྱུད་ཀྱི་རྒྱལ་པོ་དུས་ཀྱི་འཁོར་ལོ་འདི་བརྩི། ད་ཨ་ནི་ཡར་བོད་ལུ་འགྱོ་བའི་གི་དུས་ཚོད་ལས་འགོ་བཙུགས་ཏེ་ཏེ་ད་ལོ་རྒན་60ཐམ་པ་བརྒལ་ཏེ་ཏེ་ཨ་ནཱ་ལུ་བརྩི་ནི་མེདཔ་ད་ལུ་ད་ཨ་ནི་དེ་ལས་ཏེ་དུས་རབས་ཟེར་ཏེ་ང་བཅས་སྤྱི་ལོ་འབད་བ་ཅིན་1010ཨིན་ན་107ཨིན་ན་ཨ་ནེམ་ཅིག་ཁར་ལུ་རབ་བྱུང་དང་པོ་འགོ་བཙུགསཔ་མས་པ། བོད་ལུ་དཔལ་ལྡན་དུས་འཁོར་ཨ་ནེམ་ཅིག་ཁར་ཡར་འགྱོ་འགྱོཝ་མས། ད་ཨ་ནི་ལས་ཚུར་འགྱོ་ཞིནམ་ལས་ཚུར་སྦེ་དེ་ལས་རབ་བྱུང་ཚུ་ད་ལོ་60རེ་ནང་ལུ་ད་རབ་བྱུང་རེ་རེ་སྦེ་འགྱོ་མི་འདི་ཨ་ནི་མས། ད་ང་བཅས་ར་ད་རེས་ནངས་པ་དུས་རབས་སྤྱི་ལོ་གི་དུས་རབས་སེན་ཅུ་རི་ཟེར་མི་འདི་རྩིས་སྒང་ལས་དེ་རུ་ཡེ་ཤུ་གི་འདས་ལོ། ཏེ་ཡེ་ཤུ་མ་ཤི་ཀ་འདས་པའི་གི་འདས་ལོ། ཏེ་རྩིཝ་ད་ལུ་ཡེ་ཤུ་མ་ཤི་ཀ་འདས་པའི་གི་ལོ་ལས་སྦེ་རྩིས་ཏེ་གི་སྦེ་དེ་རུ་ཀ꯭རིས་ཅན་གྱི་ལུགས་མས་པ་ཏེ་ཨིན་མས། ད་རུང་ཧིན་དུ་ནང་ལས་འབད་བ་ཅིན་ད་རུང་ཁོང་ར་གིས་དེ་ཅིག་རྩི་ནི་འོང་། ད་ཨ་ནི་འབདཝ་ད་ང་བཅས་ནང་འབད་བ་ཅིན་སྟོན་པའི་གི་འདས་ལོ་འདི་རྩི་དགོཔ་ཁག་ཆེ་བས། ཏེ་སྟོན་པའི་གི་འདས་ལོ་འདི་དང་པ་ཅིག་གི་ང་བཅས་ར་ར་མི་འགྲིག་པས་ཨིན་མས། དེ་ལས་ཏེ་གནས་བརྟན་སྡེ་པའི་ལུགས་ལས་ཨ་ནི་སྦེ་ཨིན་ལོ། ཐེག་ཆེན་གྱི་ལུགས་ལས་ཨ་ནི་སྦེ་ཨིན་ལོ། ད་ལོག་ཤུལ་ཤུལ་འབད་དགོ་ལས་ཏེ་ད་དུས་འཁོར་གྱི་ལུགས་དེ་ལས་ཡང་ང་བཅས་ར་དེ་རུ་བོད་རྩིས་ཁོ་ར་སྔ་རབས་དང་ཏེ་རྩིས་ཕྱི་རབས་འདི་ཚུ་ཡང་མ་འགྲིག། ད་ད་རེས་ནངས་པ་ཏེ་གནས་བརྟན་སྡེ་པའི་ལུགས་ལས་འབད་བ་ཅིན་སྟོན་པའི་གི་འདས་ལོ་2500 དང་600ལང་ཟེར་ག་མ་ཤེས། 2500 600ཅིག་སྦེ་སྡོད་ནུག་པ་ཏེ། ད་ང་བཅས་ཀྱི་ནང་ལུ་འབད་དགོ་ལས་ཏེ་སྟོན་པའི་གི་འདས་ལོ་3000ག་དེམ་ཅིག་ནང་ཅིག་འགྱོ་ཡི་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་མ་པ་ངོ་མ་ང་བཅས་ཀྱི་ཨ་ནི་ནང་པའི་གི་རྒྱལ་ཁབ་འདི་ཚུ་གི་གཅིག་གྱུར་གྱི་ཐོག་ལས་སྦེ་རོགས་ད་རེས་ནངས་པ་ཡེ་ཤུ་གིས་བརྩི་དོ་བཟུམ་སྦེ་ང་བཅས་ར་ནང་པ་འདི་ཚུ་ཆ་མཉམ་ཚར་གཅིག་གཅིག་ཁར་ཏེ་གྲོས་བསྟུན་འབད་ཞིན་ན་ད་གཅིག་གུ་ལེགས་ཤོམ་སྦེ་གཏན་ལ་ཕབ་སྟེ་གི་སྦེ་ཏེ་ད་སྟོན་པའི་གི་ཏེ་ད་འདས་ལོ་ཅིག་ངོས་བཟུང་ཚུགས་པ་ཅིན་ཏེ་ང་བཅས་ནང་ལུ་ཁག་ཆེ་ཤོས་ཨ་ནི་མས་པ། ཏེ་དེ་ནི་ང་བཅས་ར་ནང་པ་ར་གཅིག་གྱུར་མིན་ནུག། ཐེག་དམན་ཐེག་དམན་གྱི་ཐེག་ཆེན་ལུ་ཡང་མ་འབད། ཐེག་ཆེན་གྱི་གསང་སྔགས་ལུ་ཡང་མ་འབད། ད་རུང་གསང་སྔགས་ཀྱི་ནང་གསེས་ཡང་ང་བཅས་ར་ཏེ་བོད་ལུ་ལྷོདཔ་ལས་ཏེ་ཆོས་ལུགས་ཆེན་པོ་བཞི་བོན་པོ་དེ་གུ་ཇོ་ནང་འདི་ཚུ་བཀལ་བའི་སྒང་ལས་དེ་ལས་ཏེ་ཆོས་ལུགས་ཀྱི་ནང་གསེས་ལུ་ད་ཐ་ན་བཞིན་དུ་ལུ་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ལུ་ཡང་ཏེ་ད་རེ་རེ་གིས་ཟླ་ཐོ་རེ་བལྟ། ཧེ་མ་ལ་ལུ་གིས་ཁུ་ནུ་གི་ཟླ་ཐོ་བལྟ། ལ་ལུ་གིས་རྡ་རམ་ས་ལའི་གི་ཟླ་ཐོ་བལྟ། ལ་ལུ་གིས་མཚུར་ཕུ་གི་ཟླ་ཐོ་བལྟ། དེ་ལས་ཏེ་ང་བཅས་ལ་ལུ་ང་བཅས་ནཱ་འབྲུག་པའི་ཟླ་ཐོ་བལྟ་ཡོད་ལས་ང་བཅས་ནཱ་འབྲུག་པའི་གི་མི་འབུམ་བདུན་དེ་ཅིག་ར་ཏེ་ཟླ་ཐོ་འབྲི་མི་ཚུགས་པས། ཏེ་འཛམ་གླིང་སྤྱིར་བཏང་ནང་ཡོད་པའི་གི་ནང་པ་འདི་ཏེ་སྟོན་པའི་གི་འདས་ལོ་ལུ་འབྲི་བར་ལཱ་ཁག་རྐྱབ་ནི་མེན་ན་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ད་ད་རེས་ནངས་པ་ཏེ་ད་མང་ཆེ་བ་གིས་ད་ད་ལྟོ་ང་བཅས་ཀྱིས་ཕྲང་སྟེ་ཞུ་བ་ཅིན་ལགས། ཏེ་རང་ལུགས་འབྲུག་པའི་ལུགས་སྲོལ་འདི་ལུ་སྤྲོ་བ་ཡོད་མི་གནམ་མེད་ས་མེད་ཅིག་མིན་ནུག་ལགས། ཟླ་ཐོ་ཅིག་ལས་འགོ་བཙུགས་ཏེ་གི་རོགས་ཀྱིས་ཟླ་ཐོ་ཅིག་བལྟ་ནི་ཡོད་པ་ཅིན་ང་བཅས་ཀྱིས་འདི་ཏེ་མ་བཏུབ་པས། ཏེ་ང་བཅས་ཀྱིས་འདི་མ་བཏུབ་ཨིནམ་འདྲཝ་ཅིག་འབད་བ་ཅིན་ད་ལོ་400དེ་ཅིག་གི་ནང་འཁོད་ནང་ལུ་རྒྱལ་ཁབ་རང་དབང་རང་བཙན་ཆོས་དང་ལམ་སྲོལ་སྐྱོན་ག་ནི་མེད་པར་སྡོད་མི་འདི་ཆ་མཉམ་ར་རང་ལུགས་ཀྱི་ཐོག་ལས་ཏེ་རང་ལུགས་འདི་གུ་གཞི་བཞག་སྟེ་འོངམ་ད་ལུ་འགྱོ་འགྱོཝ་ཨིན་པས་པ། ཏེ་གཞན་ལུགས་དང་གཅིག་ཁར་ཧེ་མ་ལས་སླ་བསྲེ་ཨ་ནི་སྦེ་སྡོད་སྡོདཔ་འབད་བ་ཅིན་དེ་ལས་ག་ཏེ་ལས་ཕར་ལྷོད་ལྷོད་འོང་ག་མི་ཤེས་འོང་། ཏེ་དེ་ཚུ་གི་ཁུངས་ཡང་མི་ཤེས་པས། ཏེ་ག་དེམ་ཅིག་སྦེ་ཤེས་ཏེ་གི་ཞུ་རུང་ད་ང་བཅས་ཀྱི་འབྲུག་པའི་གི་ཟླ་ཐོ་འདི་ཏེ་ཨིན་ཅི་མིན་ཅི་ཏེ་འབྲུག་པ་བཀའ་བརྒྱུད་པའི་གི་གྲྭ་ཚང་འདི་ཚུ་གི་ལས་འགན་བཟུམ་ཅིག་སྦེ། ཆོས་ལུགས་ཀྱི་ཕྱོགས་རིས་མི་རིགས་ཀྱི་ཕྱོགས་རིས་ཆགས་སྡང་གུ་བཀལ་ཞིན་ན་རང་གི་རྒྱལ་ཁབ་ནང་གི་རང་བཙན་གྱི་ཟླ་ཐོ་འདི་བཞག་སྟེ་གི་སྦེ་ཕྱི་རོགས་ཀྱི་ཟླ་ཐོ་ཅིག་བལྟ་གཟའ་སྐར་ཅིག་འབད་རུང་ཏེ་ད་གཟའ་འབད་རུང་ཏེ་ང་བཅས་དང་རོགས་ཀྱིས་མི་འགྲིག་ཟེར། ང་བཅས་ཀྱི་གཟའ་འདི་ཏེ་ ག་ཅི་ལས་བརྟེན་ཏེ་མ་འགྲིགཔ་ཨིན་ན་ཟེར་མི་གི་ཁུངས་འཚོལ་མི་ད་ལགས། རོགས་ཕྱི་གི་མི་ཅིག་གིས་སླབ་པ་ཅིན་ཨ་ནི་གི་རྗེས་སུ་འབྲང་མི་ཅིག་ང་བཅས་འབྲུག་པའི་གི་གཟའ་མི་རྟག་པ་ཟེར། རོགས་གཟའ་ཟླཝ་རྩི་ས་ང་བཅས་ཀྱི་མིག་དམར་ཨིན་ཟེར། རོགས་མིག་དམར་རྩི་ས། དེ་གི་ཁུངས་དང་རྒྱབ་ཁུངས་འདི་ཚུ་ག་དེ་སྦེ་འོངམ་ཨིན་ན། ཧེ་མ་བོད་ལུ་རྩིས་ཀྱི་འགྱུར་བ་ག་དེམ་ཅིག་ཐོན་ནུག་ག། དེ་ཚུ་དཔྱད་པ་རྐྱབ་བལྟ་མི་ག་ཨིན་མི། ད་ཟླ་ཐོ་ཅིག་བཏང་མི་མནོ་བ་ཅིན་ཟླ་ཐོ་ནང་ཡོད་མི་གི་འཕྲུལ་ཆེན་འཕྲུལ་ཆུང་ཅིག་བལྟ་ཤེསཔ་ཅིག་ར་མས། མེན། འཕྲུལ་ཆེན་བལྟ་མི་ཤེས་པས། འཕྲུལ་ཆུང་ཅིག་ས་གཉིས་འཕྲད་པ་ཆུ་གཉིས་འཕྲད་པ་མེ་ཆུ་འཕྲད་པ་ཟེར་མི་རྐྱངམ་ཅིག་བལྟ་ཤེསཔ་ཅིག་གིས་དེ་ལས་གཟའ་སྐར་བལྟ་ཤེས་པས། དེ་ནང་གི་སྐར་མ་ག་ཅི་ཨིན་ན། དེ་ནང་ལུ་གྲུབ་སྦྱོར་ལོ་སྐར་མ་ལོ་ག་ཅི་ལོ་ཟེར་གནམ་མེད་ས་མེད་ཀྱི་བལྟ་དགོཔ་འདུག། དེ་ཚུ་ཆ་མཉམ་ར་རོགས་དབྱངས་འཆར་གྱི་ཐོག་ལས་ཨང་ཡིག་གི་ཐོག་ལུ་རྐྱབ་བཞགཔ་ལས་དེ་ག་ཨིན་ཁུ་ཨིན་ཧ་མ་གོ། ད་ནཱ་ཡི་གུ་ནང་བྲིས་བྲིསཝ་གི་ཏེ་དུས་ངན་ཟེར་ཉི་ནག་ཟེར་ཞག་ངན་ཟེར་ཨ་ནི་བཟུམ་ཅིག་རྐྱངམ་ཅིག་བལྟ་ཤེས་པ་ཅིན་ཏེ་ཟླ་ཐོ་བལྟ་ཤེས་པའི་གྲས་སྦེ། ཟླ་ཐོ་བལྟ་ཤེས་པ་དང་བཅས་པ་ལུ་ཟླ་ཐོ་བལྟ་ནི་གི་ལྡེ་མིག་ཟེར་ཐ་མ་ར་ཟླ་ཐོ་ལྡེ་མིག་འདི་ཚུ་བཟུང་དགོ་པས། རོགས་རྩིས་ཤེས་མི་ལས་ལྷབ་དགོ་པས། དེ་ནི་ལྷབ་མི་ག་ཡང་མིན་ནུག་ཨིན་མས། ད་དེ་ལས་འབྲུག་གཟའ་སྐར་ཅིག་ཏེ་དགོ་པས་ཟེར། ཏེ་འབྲུག་གཟའ་སྐར་ཅིག་བཀྲམ་འབད་བ་ཅིན་དེ་ལས་ད་འབྲུག་གཟའ་སྐར་ནང་ཨ་ནི་སྦེ་མས་ཟེར། ཟླ་ཐོ་ནང་ཨ་ནི་སྦེ་མས་ཟེར་རྙོག་དྲ་བཤད། ད་ག་དེ་སྦེ་ཟེར་མི་འདི་འབད་ནི་ཨིན་ན་ཟེར་ལངས་རྒྱུ་ལུ་སྨོ། ད་ལངས་རྒྱུ་ལུ་ནམ་ཅིག་གི་ཚེ་ག་དེ་སྦེ་འབད་དགོ་པས་ཟེར་བ་ཅིན་གཟའ་སྐར་འདི་ཏེ་ཉིནམ་རེ་རེ་བཞིན་དུ་རྩིསཔ་འདི་ཚུ་གིས་དེ་ལས་ཨ་ནི་ང་བཅས་ར་བེསི་ཀབ་བཟུམ་སྦེ་བཟོ་བཏང་ཟེར་སླབ་ནི་མས། ད་ང་བཅས་མི་གིས་ནངས་པ་གི་གཟའ་སྐར་འདི་གཟའ་ག་ལས་ཕར་འགྱོ་དོ་ག། སྐརམ་ག་ཁ་ཐུག་སྡོད་ཡི་ག། ཨ་ནི་ད་རེས་ནངས་པ་ཕར་རྒྱ་གར་གྱི་རོགས་ཕྱི་རྒྱལ་ཁབ་ནང་གི་གནམ་གཤིས་གནས་སྟངས་སླབ་ནི་འདུག་པ་འོང་། གནམ་གཤིས་གནས་སྟངས་སླབ་ད་ལུ་ཨ་ནཱ་ལུ་ཆརཔ་རྐྱབ་འོང་ཟེར། ཨ་ནཱ་ཕར་ཉིམ་ཤར་ནི་མས་ཟེར། ཨ་ནཱ་ལས་རླུང་འཚུབ་འོང་དོ་ཟེར་སྟོན་ནི་འདུག་པ་སྨོ། ཝེ་དར་གྱི་ཕོ་ཀཱསི་འདི་ཚུ་ནང་ཨ་ནི་བཟུམ་སྦེ་ད་ནམ་ཅིག་གི་ཚེ་ང་བཅས་ནཱ་ཡང་ག་དེ་སྦེ་སླབ་འོང་། ད་རྩིས་པ་གིས་འབད་མི་འདི་དཔྱད་མི་བཏུབ་པས། ལེགས་ཤོམ་མིན་ནུག་ཟེར། ད་ཆ་མཉམ་ཕི་རི་སྦེ་ཨིན་མས། གཟའ་སྐར་ལས་འགོ་བཙུགས་ཆ་མཉམ་ར་དེ་སྦེ་བཀྲམ། ཏེ་ཨིན་ཊར་ནེཊ་ནང་ཕར་འདི་ཚུ་ཡང་དེ་སྦེ་བཀྲམ་འབད་ཞིནམ་ལས་ཏེ་འབྲུག་གཟའ་སྐར་ནང་གི་འདི་མི་བཏུབ་པས་ལོ། ཟླ་ཐོ་ནང་གི་འདི་མི་བདེ་མས་ལོ། ག་ཅི་མས་ལོ། གུ་ཅི་མས་ལོ་ཟེར། ད་ནམ་ཅིག་གི་ཚེ་མི་གི་རེ་བ་སྐོང་ནི་སྨོ། མི་གི་རེ་བ་འདི་ནམ་རྫོགས་ནི་སྨོ། ད་ངོ་མ་འདི་ཨིན་ན་ཟེར་བ་ཅིན་ཟླ་ཐོ་ཅིག་གདོང་ཁར་བཀལ་སྦེ་སྦེ་ཨིན་མས། ཡར་དགུང་ལས་ཀྱི་ཡར་ལས་མར་གྱི་ཆོས་བརྒྱུད་ཚུན་ཚོད་ཅིག་སླབ་ཟེར་བ་ཅིན་དེ་གིས་འགྲེལ་བཤད་ར་རྐྱབ་མི་ཚུགས་ག་གིས། དེ་ལས་མར་ལས་ཕར་གྱི་ཏེ་ཨ་ནེམ་ག་ཅི་གུ་ཅི་འཕྲུལ་ཆུང་ཅིག་ཏེ་མེ་གཉིས་འཕྲད་པ་ཆུ་གཉིས་འཕྲད་པ་ཟེར་མི་ཅིག་ཏེ་དེ་ཕར་རྩ་སི་གཞུང་ཡ་ཆུ་གཉིས་འཕྲད་པ་ག་ཅི་འགྱུར་སྨོ། མེ་གཉིས་འཕྲད་པ་ག་ཅི་འགྱུར་སྨོ། ས་རླུང་འཕྲད་པ་ག་ཅི་འགྱུར་སྨོ། དེ་མི་ཤེས། ག་ཏེ་ལས་ཐོན་མི་ན་མི་ཤེས། ད་ཨ་ནེམ་ཅིག་གུ་ལས་ཕར་འབད་ཞིནམ་ལས་ད་ཨ་ནེ་སྦེ་འགྱོཝ་ཨིན་པས་ཨིན་མས། ད་ཨ་ནེ་སྦེ་འབདཝ་ད་ལུ་ད་ག་དེ་སྦེ་ཡར་སོང་ནུག། ད་ག་ཏེ་ལས་ཕར་ལྷོད་ལྷོདཔ་ན་ད་བོད་སྤྱི་ལ་དབང་བའི་རྒྱལ་པོ་ཞིག་མེད་པ་ཟེར་མས། དེ་ནས་བྱུང་བ་མི་སྲིད་པའི་རྒྱུ་མཚན་དང་པོ་མཐོང་ཟེར། ད་རྒྱུ་མཚན་དང་པོ་དེ་ཨ་ནི་འདུག་ཟེར་མས་པ། ཏེ་ད་ང་བཅས་ར་བོད་ལུ་གླང་དར་མ་འུ་དུམ་བཙན་ཟེར་མི་འདི་ཏེ་ཐོན་ཐར་ཞིནམ་ཁོ་གིས་སངས་རྒྱས་ཀྱི་བསྟན་པ་བསྣུབས་པའི་ཡོངས་གྲགས་ཨིན་མས་པ་ད་སྨོ་ཤིག་ལགས། ད་ཨ་ནེམ་ཅིག་གི་རྗེས་སུ་ཏེ་ལོག་ཤུལ་ཤུལ་འབད་བ་ལས་བོད་སྤྱི་ལ་དབང་བའི་རྒྱལ་པོ་ཟེར་མི་འདི་མ་ཐོནམ་ལོ་ལེ་ཤ་ཅིག་འགྱོ། དེ་ལས་འགྲོ་མགོན་ཆོས་རྒྱལ་འཕགས་པ་ལས་འགོ་བཙུགས་ཏེ་གི་སྦེ་ཏེ་རྒྱལ་བ་གོང་ས་ལྔ་པ་ཚུན་ཚོད་ཀྱི་བར་ན་ཀོ་ལུ་ཏེ་ད་རུང་འདི་ནང་ལུ་ཕག་གྲུ་གི་སྡེ་སྲིད་ཕག་གྲུ་གི་རིགས་འབྲི་གུང་གི་དབང་དེ་ལས་ཏེ་ཨ་ནི་སྦེ་འོང་ཡི་ལགས། དེ་ལས་རྒྱལ་བ་གོང་ས་ལྔ་པའི་གི་སྐབས་ལས་དེ་ལས་ཏེ་ད་རུང་སོག་པོ་གི་དམག་གི་རྒྱབ་སྐྱོར་ལུ་བརྟེན་ཏེ་གི་སྦེ་ཏེ་ད་དེ་ཁར་ཡོད་མི་འབྲས་སྤུངས་སྤྲུལ་སྐུ་ཟེར་ཞུཝ་ཨིན་པས་ཧེ་མ། ཁོ་བོད་ཀྱི་རྒྱལཔོ་མ་ཐོབ་པའི་གི་ཧེ་མ་ལུ་ལགས། གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་གྱི་གང་ཟག་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་གྱི་གྲལ་ཁར་ཡང་འདུག་ལགས། ཏེ་ད་ཨིན་དེ་འབད་ས་ཅིག་རུང་ཆབ་སྲིད་ནང་འབད་བ་ལས་ཏེ་ད་ཚེམ་འབད་ས་ཁོ་བཏོན་ད་སྦོམ་ལགས། ཏེ་འོག་ལས་ཆབ་སྲིད་ཀྱི་ལཱ་འབད་མི་སོ་སོ་འབད་དེ་འབད་དེ། ནང་སོ་ཨ་འུ་ལོ་ནང་སོ་ག་ཅི་ལོ་ཟེར་ཏེ་ཕྱག་མཛོདཔ་ལེ་ཤ་འདུག་པ་སྡེབ། ད་ཨ་ནི་འདི་ཚུ་གི་གཡོ་དང་ཇུས་ལུ་བརྟེན་མི་ག་ལས་ཏེ་ད་དྲག་པོའི་གི་ལས་སྦྱོར་ད་བོད་འདི་རང་བཙན་ཁོ་གི་འོག་ལུ་ཚུད་ནི་གི་དོན་དག་ལུ་ད་བླམ་ཁོ་ར་གིས་ག་ཅི་མཛད་པ་ཏེ་ཏེ་སྨོ་ཤིག་ལགས། ཏེ་བླམ་ཡར་ཚུར་བཞུགས་ད་པས། ཏེ་མར་འོག་ལས་ཕར་ཏེ་ད་བླམ་ཁོ་ར་ཆོས་པ་ཨིན་མས། མཁས་གྲུབ་གཉིས་ལྡན་མས། དེ་ནང་ལུ་ཏེ་ཕར་ལྟ་བུ་ན་བུ་ཆབ་སྲིད་ནང་ལུ་ཏེ་བཞུགས་ཡང་མི་བཞུགས་འོང་། ཏེ་རུང་ཡང་ཆོས་ཀྱི་ཏེ་བསྟན་པ་སྦེ་ཆོས་ཀྱི་འཁོར་ལོ་བསྐོར་ཏེ་བཞུགས་ཏེ་འབད་ས་ཅིག་རུང་འོག་ལས་ཕྱག་ལཱ་གནང་མི་གི་སྡེ་པ་ཕྱག་མཛོད་པ་འདི་ཚུ་གིས་འབད་ག་ནི་ཏེ་སོག་པོ་དང་གཅིག་ཁར་ལག་འབྲེལ་འབད་དེ་དེ་ནང་ལུ་མི་སེར་ཁྲག་སྦྱོར་ཡང་གནམ་མེད་ས་མེད་འབད་ནུག་ལགས། གནམ་མེད་ས་མེད་ཀྱི་ཏེ་ད་འདི་ཚུ་དྲག་པོ་གི་ཐོག་ལས་འོག་ལུ་བཙུགས་བཙུགསཔ་མ་པ་ཞི་བ་གི་ཐོག་ལས་མེན་མས། དྲག་པོ་ལས་སྦྱོར་གྱི་ཐོག་ལས་སྦེ་འབད་ཞིནམ་ལས་ཏེ་ད་ཉན་མ་བཏུབ་མི་འདི་ཚུ་དེ་ལས་ཏེ་བསད་དགོཔ་བསད། བརྡུང་དགོཔ་བརྡུང་། ཏེ་ད་མེ་བཏང་དགོཔ་བཏང་། དོང་ནང་བཙུགས་དགོཔ་བཙུགས་ཏེ་ར་འབད་དེ་གི་ད་ནུག་པ་ཏེ་སྨོ་ཤིག་ལགས། ད་འདི་ཚུ་ང་བཅས་ཀྱིས་བཤད་དགོ་པའི་ལོ་རྒྱུས་མེན་པས། སྤྱིར་བཏང་ཨ་ནི་སྦེ་བྱུང་ནུག་ཟེར་ཨིན་མས་ལགས། ད་ཏེ་གདུལ་བྱ་འདུལ་བའི་དོན་དག་ལུ་ཧེ་མ་ཏེ་ཆོས་རྒྱལ་སྲོང་བཙན་སྒམ་པོ་གིས་བོད་ལུ་ཏེ་ད་ཨ་ནི་སངས་རྒྱས་ཀྱི་བསྟན་པ་བཙུགས་པའི་སྐབས་ལུ་ཏེ་མ་པ་ ལོ་རྒྱུས་ཨ་ནེམ་ཅིག་ཡོད་ལགས། ད་དེ་ཚུ་ང་བཅས་ར་སེམས་ཅན་གཅིག་གི་ངོ་ནང་ལུ་ཏེ་ལ་ལུ་ཅིག་རྫུ་འཕྲུལ་གྱིས་སྦེ་འབད་ནི་འདུག་པ། བྱང་ཆུབ་སེམས་དཔའ་དེ་ཚུ་གིས་སེམས་ཅན་འདུས་པའི་ཕྱག་རྒྱ་ཟེར་ཧེ་མ་དེ་ལས་ཏེ་མར་བལ་ཡུལ་གྱི་ལི་ཡུལ་ཟེར་ན་བལ་ཡུལ་ཟེར་ན་ཅིག་གི་ད་བཙུན་པ་གཉིས་འབད་མི་ཅིག་ཏེ་གནམ་མེད་ས་མེད་རྗེ་བཙུན་འཇམ་དཔལ་དབྱངས་སྒྲུབ། ཏེ་ནམ་ཅིག་གི་ཚེ་ཏེ་རྗེ་བཙུན་འཇམ་དཔལ་དབྱངས་ཀྱིས་ད་ཁྱེད་གཉིས་ང་སྒྲུབ་རུང་མ་སྒྲུབ་རུང་ཏེ་ང་དང་ཁྱེད་ཀྱི་ལས་སྐལ་མེད། ཁྱེད་ར་གི་ཚེ་རབས་ལས་ཀྱི་ལྷ་འདི་ཏེ་འཕགས་པ་སྤྱན་རས་གཟིགས་ཨིན་མས་ཟེར། ཨ་ནི་དང་མཇལ་སོང་ད། ཏེ་འཕགས་པ་སྤྱན་རས་གཟིགས་ག་ཏེ་བཞུགས་ག་ཟེརཝ་ད་ཏེ་འཕགས་པ་སྤྱན་རས་གཟིགས་ད་རེས་ནངས་པ་ཡར་བོད་གངས་ཅན་གྱི་ཞིང་ནང་ལུ་ཡོད། རྒྱལ་པོའི་སྐུ་རུ་བཞེངས་ཏེ་ཡོད་ཟེར། ཏེ་ཁོང་ཡར་བོད་ལུ་ཏེ་སྤྱན་རས་གཟིགས་མཇལ་བར་སོང་ཡི་མས་ཟེར་མས་པ། ཏེ་སྤྱན་རས་གཟིགས་མཇལ་བར་འགྱོཝ་ད་ལུ་དེ་ལས་ཡར་བོད་ལུ་ཚར་ཡི། དེ་ཁར་རྒྱལ་པོ་ཁྲི་སྲོང་ལྡེའུ་བཙན་ག་ཅི་ལོ་སྲོང་བཙན་སྒམ་པོ་རྒྱལཔོ་སྦེ་ཕར་མི་འདི་ཚུ་ཚར་ཡི། གནམ་མེད་ས་མེད་ཁྲིམས་བཏང་། ལ་ལུ་བསད་ལ་ལུ་བརྡུང་། ད་ཨ་ནི་ལུ་ཝའི་ཁོ་རའི་ནང་གི་འདི་སྤྱན་རས་གཟིགས་མེན་མས་སྨ་རེ། སྤྱན་རས་གཟིགས་ཟེར་མི་འདི་སྙིང་རྗེ་གི་རང་གཟུགས་ཨིན་ཟེར། སེམས་ཅན་དེ་སྦེ་མི་འབད་ཟེར། ཏེ་ཁོང་གཉིས་རྣམ་རྟོག་ལོང་དད་པ་ལོག། དེ་ཐད་པ་ར་སྤྱན་རས་གཟིགས་མེན་མས་ཟེརཝ་ད་ལུ་ཏེ་ལོག་ཤུལ་ཤུལ་རྒྱལ་པོ་གིས་མངོན་ཤེས་མཁྱེན་ཏེ་གིས་སྦེ་དེ་ལས་ཁོང་གཉིས་གདོང་ཁར་འབོ། དེ་སྦེ་འབད་མི་ཚུ་ཆ་མཉམ་ར་མིག་འཕྲུལ་བཟུམ་སྦེ་ཨིན་ཟེར། སེམས་ཅན་འདུས་པའི་གི་ཕྱག་རྒྱ་སྦེ་ཨ་ནི་བཟུམ་སྦེ་མ་འབད་བ་ཅིན་སྤྲུལ་པ་སྟོན་ཏེ་གིས་སྦེ་འབདཝ་ཨིན་ཟེར། ངོ་མ་མེན་ཟེར། ཨ་ནི་སྦེ་མ་འབད་བ་ཅིན་བོད་དམུ་གི་གདུག་པ་ཅན་འདི་ཚུ་བཏུལ་མི་ཚུགས་ཟེར། ངོ་མ་ལུ་ཨ་ནི་སྦེ་ཨིན་ཟེར། ཏེ་དེ་ལས་འཕགས་པ་སྤྱན་རས་གཟིགས་ཁོ་རའི་གི་སྐུ་དངོས་སུ་སྦེ་སྟོན་ཏེ་གིས་སྲོང་བཙན་སྒམ་པོ་གིས་དབུ་གི་དར་འདི་ཚུ་ཡང་ཕར་བཤུ། དེ་ནང་ལས་སངས་རྒྱས་འོད་དཔག་མེད་སྨོ། ང་བཅས་ར་སྤྱན་རས་གཟིགས་ལུ་ཇོ་བོ་ཀུན་གྱིས་མ་གུས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན་ཟེར། ཏེ་དབུ་ལུ་རི་དྭགས་ཀྱི་ཚུལ་སྦེ་སངས་རྒྱས་འོད་དཔག་མེད་བཞུགས་ཏེ་ཡོདཔ། ད་ཨ་ནི་སྲོང་བཙན་སྒམ་པོ་གི་དབུ་ལུ་དར་དཀྱིལ་ཏེ་བཞུགས་མི་འདི་ཡང་རི་དྭགས་འོད་དཔག་མེད་འདི་ཏེ་ད་ང་བཅས་ར་སྦ་ཡི་ཚུལ་སྦེ་ཨིན་ཟེར་མས་པ་སྨོ་ཤིག་ལགས། ད་ཨ་ནི་སྦེ་ལོ་རྒྱུས་ཡོད། ཨ་ནི་སྦེ་བའི་སྐབས་དེ་ལུ་ད་ང་བཅས་ར་ཕྱོགས་གཅིག་ལས་ཏེ་ང་བཅས་ར་རྒྱལ་བ་གོང་ས་ལྔ་པ་ཟེར་མི་འདི་ཚུ་སྤྱན་རས་གཟིགས་ཀྱི་སྐུ་ཕྲེང་གི་རིམ་བྱོན་སྦེ་བཙུགས་མི་ད་རེས་ནངས་པ་ཏེ་གངས་ཅན་གྱི་རྒྱལ་པོ་རིམ་བྱོན་འདི་ཚུ་ཕྱག་ན་པདྨོ་གི་རྣམ་འཕྲུལ་སྦེ་བརྩིཝ་ཨིན། ཅིག་འབད་བ་ཅིན་རུང་སྤྲུལ་པ་གི་སྒོ་ལས་སེམས་ཅན་འདུས་པའི་ཕྱག་རྒྱ་སྦེ་དམག་རྐྱབ་ཨ་ནི་སྦེ་འབད་མི་འདི་ཚུ་དེ་སྦེ་འབད་འབདཝ་འོང་སྟེ་ཨིན་མས་ལགས། ད་ཨ་ནི་འདི་ཚུ་ལུ་ང་བཅས་ཀྱིས་ཏེ་མནོ་བསམ་ཕྱོགས་གཅིག་ལས་མནོ་བསམ་བཏང་ཐངས་འདི་ཨ་ནི་སྦེ་ཅིག་འགྱོ་དགོ་ལགས། ད་ཨ་ནི་སྦེ་འབད། ད་གང་ལྟར་ཡང་དེ་ལས་བོད་ལུ་དེ་ལས་ཏེ་ཨ་ནི་རྒྱལ་པོ་སིལ་བུར་ཐོར་ཚར། ད་ང་བཅས་ར་གེ་སར་བྱོན་མི་གནས་སྐབས་ནང་གི་འདི་ཏེ་བོད་སིལ་བུར་ཐོར་ཚརཝ་ད་ཨིན་མས་པ། རབ་བྱུང་དང་པོ་ཟེར་མི་འདི་འགོ་བཙུགས་པའི་སྒང་ལས་གླང་དར་མ་གིས་ག་ཡི་བསྣུབས། བསྟན་པ་འདི་ཚུ་བསྣུབས། དེ་ལས་ཏེ་བོད་ཆ་མཉམ་ཁ་གཏོར་ཏེ་གིས་སིལ་བུར་གཏོར་ཟེར་བ་ཅིན་ཏེ་བོད་སྤྱིར་བཏང་ལུ་རྒྱལཔོ་བོད་སྤྱིར་བཏང་ལུ་དབང་བའི་རྒྱལཔོ་མེད་པའི་གི་དུས་ཚོད་ཅིག་ནང་ལུ་ཏེ་ད་ང་བཅས་ར་གེ་སར་གྱིས་འཛམ་གླིང་སྤྱི་ལུ་དབང་ཡི་ཟེར། འཛམ་གླིང་གི་རྒྱལ་པོ་སེང་ཆེན་གེ་སར་ཟེར་ད་ཨ་ནི་སྦེ་ཐོནམ་ད་ལུ་དེ་བྱུང་བ་མི་སྲིད་པ་དེ་རྒྱུ་མཚན་དང་པོ་ཨིན་ཟེར་མས་པ་ཏེ་སྨོ་ཤིག་ལགས། སྤྱིར་བཏང་གི་ང་བཅས་ར་འཛམ་གླིང་སྤྱི་ལུ་དབང་བའི་རྒྱལ་པོ་འདི་ཏེ་རྒྱལཔོ་ཁོ་རའི་གི་རྣམ་ཐར་བཤད་པའི་གི་སྐབས་འདི་ནང་ལུ་ད་ང་བཅས་ཀྱི་ནང་པ་ནང་བཤདཔ་ད་ལུ་འཁོར་ལོས་སྒྱུར་བའི་རྒྱལ་པོ་ཏེ་ང་ལས་ནུ་ལོ་ཨ་ནི་འདི་ཚུ་བྱོན་མི་གི་ལོ་རྒྱུས་ཨིན་མས། དེ་འབདཝ་ད་ལུ་འཛམ་གླིང་སྤྱིར་བཏང་གི་ཏེ་ད་རྒྱལ་རབས་ནང་བལྟ་བ་ཅིན་འཛམ་གླིང་སྤྱིར་བཏང་ལུ་དབང་མི་རྒྱལཔོ་ག་ཡང་མ་ཐོན་མས་པ་ཏེ་མནོ་བསམ་བཏང་བ་ཅིན། ཡུལ་ཕྱོགས་རང་རང་སོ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 ་ད་ཨ་ཙི་ཙི་རྒྱ་ཆེ་ཆུང་གི་ཁྱད་པར་ལས་བརྟེན་ཏེ་དབང་མ་གཏོགས་འཛམ་གླིང་ཤར་ནུབ་བདེ་བཞི་མེད་པར་ད་ང་བཅས་ར་སྤྱིར་བཏང་གི་ཨ་ནི་སྦེ་ཏེ་འབད་བ་ཅིན་ད་རེས་ནངས་པ་ག་ཅི་འདུག། ཨེ་ཤི་ཡ། ཡུ་རོབ། ཨ་ཕི་རི་ཀ། དེ་ལས་ཕར་ཨ་མི་རི་ཀ། ཨ་མི་རི་ཀ་ལུ་ཏེ་ནོརཐ་ཨ་མི་རི་ཀ། སེན་ཊྲལ་ཨ་མི་རི་ཀ། སའུཐ་ཨ་མི་རི་ཀ་ཟེར་སྨོ། དེ་ལས་ཨ་ཕི་རི་ཀ། དེ་བཟུམ་སྦེ་ཏེ་ཡུ་རོབ་ཟེར། ད་ང་བཅས་ར་ཀོན་ཊི་ནེནཊ་ཟེར་སླབ་མས་པ་སྨོ། ཨ་ནི་ཕྱོགས་ཕྱོགས་སྦེ་ཏེ་རྩིཝ་ད་ལུ་ཏེ་ཨ་ནི་སྡེ་ཚན་ད་རྒྱལ་ཁབ་འབད་བ་ཅིན་200ལྷགཔ་ཅིག་གི་ལོ་རྒྱུས་མས། ད་ཨ་ནི་ཆ་མཉམ་སྤྱིར་བཏང་དབང་མི་གི་རྒྱལཔོ་ཅིག་ད་ལྟོ་རྒྱལ་རབས་ནང་ལུ་མིན་ནུག་པ་ཏེ། ཏེ་ང་བཅས་ར་གིས་ཕར་རྒྱལཔོ་དེ་གི་ཆེ་བ་བརྗོད་པའི་སྐབས་ལུ་ཏེ་འཁོར་ལོས་སྒྱུར་བའི་རྒྱལཔོ་ཨིན་ཟེར། འཁོར་ལོས་སྒྱུར་བའི་རྒྱལཔོ་ཟེར་མི་འདི་གསེར་གྱི་འཁོར་ལོས་སྒྱུར་བའི་རྒྱལཔོ་འབད་བ་ཅིན་ཏེ་གླིང་བཞི་ལུ་དབང་དགོ་པས་ལགས། དངུལ་གྱི་འཁོར་ལོས་སྒྱུར་བའི་རྒྱལཔོ་འབད་བ་ཅིན་གླིང་གསུམ་ལུ་དབང་དགོ་པས། ཟངས་ཀྱི་འཁོར་ལོས་སྒྱུར་བའི་རྒྱལཔོ་འབད་བ་ཅིན་གླིང་གཉིས་ལུ་དབང་དགོ་པས། ཏེ་ལྕགས་ཀྱི་འཁོར་ལོས་སྒྱུར་བའི་རྒྱལཔོ་འབད་བ་ཅིན་ཏེ་གླིང་གཅིག་ལུ་དབང་དགོ་ཟེརཝ་ད་ལུ་ད་ང་བཅས་ར་འཛམ་བུ་གླིང་གཅིག། ད་དང་ཕུ་གླིང་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན། ཨ་ནི་བཞི་འདི་དབང་མི་ཅིག་ཐོན་པ་ཅིན་ཨ་ནི་ལུ་འཁོར་ལོས་སྒྱུར་གསེར་གྱི་འཁོར་ལོས་སྒྱུར་བའི་རྒྱལཔོ་ཟེར་བརྩིཝ་མས་པ་ཏེ། ད་དེ་ནང་ལས་ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད་རྐྱངམ་གཅིག་གླིང་གསུམ་དེ་ཅིག་ལུ་དབང་མི་གི་རྒྱལཔོ་འོང་པ་ཅིན་དངུལ་གྱི་འཁོར་ལོས་སྒྱུར་བའི་རྒྱལཔོ་ཟེར་བརྩིཝ་མས། ད་འཁོར་ལོས་སྒྱུར་བའི་རྒྱལ་པོ་ནུ་ཡི་ང་ལས་ནུ་ཡི་གི་ཏེ་ཁོ་རའི་གི་ཆེ་བ་བརྗོད་པའི་སྐབས་དེ་ལུ་ཏེ་ཁོ་གིས་ཏེ་ཨ་ནི་ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན་ཆ་མཉམ་དབང་། དེ་ལས་ཡུལ་གྱི་ལས་ཏེ་ཁོ་ནཱ་ལས་ཡར་ལྷ་ཡུལ་སུམ་ཅུ་རྩ་གསུམ་ལུ་སོང་། སུམ་ཅུ་རྩ་གསུམ་ལུ་ཏེ་བརྒྱ་བྱིན་དང་ཁོ་ཁྲི་གཅིག་གུ་ལུ་འདྲ་འདྲ་སྦེ་མཛད་དེ་ཏེ་སྡོདཔ་ད་ལུ་ཨ་ནཱ་ལས་ད་རུང་ང་རྒྱལ་སྐྱེས་ཝའི། ཏེ་སུམ་ཅུ་རྩ་གསུམ་དེ་རང་དབང་རང་བཙན་སྦེ་ངེ་གི་འོག་ལུ་ཚུད་པ་ཅིན་བཏུབ་ནི་མས་ཟེར་གྱི་ཨ་ནི་ཏེ་ད་བརྣབ་སེམས་དང་ང་རྒྱལ་སྐྱེསཔ་ལས་བརྟེན་ཏེ་དེ་གི་རྣམ་སྨིན་གྱིས་སྦེ་ཏེ་ཁོ་མར་དམྱལ་བ་ལུ་ལྷུང་མི་ཟེར་གྱི་ལོ་རྒྱུས་ཅིག་དེ་སྦེ་འཁོར་ལོས་སྒྱུར་བའི་ རྒྱལ་པོ་ང་ལས་ནུ་ཞེས་པའི་ལོ་རྒྱུས་དེ་སྦེ་ཨིན་མས། ཨིན་རུང་འཛམ་གླིང་སྤྱིར་བཏང་གི་རྒྱལ་རབས་ནང་ལུ་བལྟ་བ་ཅིན་ང་བཅས་ར་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་ཟེར་མི་ཚུ་ཕར་བཞག་ད་ལགས། ལྷོ་འཛམ་བུ་གླིང་སྤྱིར་བཏང་ལུ་དབང་བའི་རྒྱལ་པོ་ཅིག་ཏེ་མ་ཐོནམ་ཐག་ཆོད་མས། ཨིན་མས། དེ་ཁར་མ་ཧཱ་བྷ་རཏ་ཟེར་རྒྱ་གར་ནང་འབད་གནམ་མེད་ས་མེད་སྐད་གྲགས་ཆེ་དྲགས་མས། མ་ཧཱ་བྷ་རཏ་གིས་ཁོང་ར་མར་རྒྱ་གར་གྱི་རྒྱལ་ཁབ་རྐྱངམ་ཅིག་ཏེ་དབང་དུ་བསྡུ་བསྡུ་མ་བཏུབ་ཅིག་གུ་ཏེ་གཞན་ཕར་ཨ་ཕི་རི་ཀ་ཨ་མི་རི་ཀ་ཏེ་ཡུ་རོབ་ལ་བ་ཏེ་ལུ་དབང་དུ་བསྡུ་ལོ་རྒྱུས་མིན་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་བཞག། ད་ཨ་ནི་སྦེ་འབདཝ་ད་ལུ་ཏེ་འཛམ་གླིང་སྤྱི་ལ་དབང་བའི་རྒྱལ་པོ་ཟེར་མི་སྲིད་པའི་གི་རྒྱུ་མཚན་ཅིག་དེ་མས་པ་ཏེ་ཅིག་དེ། རྒྱུ་མཚན་དང་པོ་མཐོང་ཟེར། ད་ཡུལ་ལྗོངས་གཅིག་གི་ནང་ནའང་ཟེར། ད་ང་བཅས་ར་ཡུལ་ལྗོངས་གཅིག་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་རྒྱལ་ཁབ་ཆུང་ཀུ་ཅིག་ཨིན། རྒྱལ་ཁབ་ཆུང་ཀུ་ཅིག་གི་ནང་འཁོད་ནང་ལུ་སྐད་ཡིག་དང་ལམ་སྲོལ་མ་འདྲཝ་ག་དེ་སྦེ་འདུག་ལགས། ད་ཡི་གུ་འདི་ཏེ་ང་བཅས་ནཱ་དང་ཕུ་གནམ་མེད་ས་མེད་ཡི་གུ་དར་ཁྱབ་ར་མིན་ནུག། ཕྲང་ནི་ར་སླབ་དགོ་ལགས། ཡི་གུ་འདི་རུང་བོད་པའི་ཡི་གུ་ལས་ནཱ་དར་དོ་མ་གཏོགས་ཅིག་ང་བཅས་ཀྱི་འབྲུག་པའི་གི་ཡི་གུ་རང་རྐང་ཚུགས་པ་ཅིག་མ་པ་ལས་ར་མེད། དེ་གིས་རྒྱལ་ཁབ་ཀྱི་རང་བཙན་ལུ་ཡང་གནོད་པ་ག་ནི་ཡང་མེད། རང་ནང་མེད་མི་ཅིག་གཞན་ཁ་ལས་ཚུར་འོང་ནི་འདི་དཔེར་ན་ཅ་ལ་བཟུམ་ཅིག་འབད་ས་ཅིག་རུང་རང་ལུ་མེད་མི་གི་ཅ་ལ་འདི་གཞན་ཁ་ལས་རྒྱལ་ཁབ་གཞན་ཁ་ལས་ནང་འདྲེན་འབད་ནི་འདི་འཛམ་བུ་གླིང་གི་ལུགས་སྲོལ་ཨིན་ལགས་ཏེ། དེ་འབདཝ་ད་ལུ་ང་བཅས་ནཱ་ནང་འདྲེན་འབད་ཡི་ཟེར་ཅིག་ང་བཅས་ཨ་ནི་ཅ་ལ་གཞན་ཁ་ལས་ནང་འདྲེན་འབད་ས་འདི་གི་རྒྱལ་ཁབ་འདི་གི་འོག་ལུ་མེན་པ་ཏེ། རང་ལུ་མེད་མི་འདི་གཞན་ལས་འཚོལ་མི་འདི་འཇིག་རྟེན་ཀུན་གྱི་འགྲོ་སྟངས་ཨིན། ད་རེས་ནངས་པ་ལོ་རྒྱུས་བཤད་མི་འདི་ཚུ་གིས་ཅིག་འདི་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་ཡི་གུ་འདི་ཏེ་ཡར་བོད་ལས་མར་དར་དོ་མེན། མར་རྒྱ་ལས་དར་དོ་མེན་ཟེར་མི་འདི་རྒྱལ་ཁབ་ཀྱི་རང་བཙན་ལུ་གནོད་འོང་མནོཝ་མས་པ་ཏེ། ཏེ་ད་རྒྱལ་ཁབ་ཀྱི་རང་བཙན་ལུ་ག་ཅི་གནོད་ནི། ད་ཡི་གུ་འདི་ཚུ་མདོར་བསྡུ་བ་ཅིན་མང་ཆེ་བ་གཞི་རྩ་གཅིག་ལས་འགྱོ་དགོ་པས་ཏེ། ད་ལ་ལུ་ཅིག་གིས་སླབ་མས་ཏེ་ཨིང་ལིཤ་གི་ཡི་གུ་འདི་ཚུ་སཾསྐྲྀཏ་ལས་ཕར་འཕྲོས་འགྱོ་འགྱོཝ་ཨིན་ཟེར་ཨིན་མས། ཏེ་དང་ཕུ་དང་ཕུ་འཛམ་བུ་གླིང་ནང་ཡི་གུ་གཅིག་ཐོན་དགོ་པས་ཏེ་ངོ་མ་ར་མནོ་བསམ་བཏང་བ་ཅིན། ད་ཨ་ནི་ཡི་གུ་གཅིག་འདི་ལས་ཏེ་ཕར་གྱེས་ཅི་གྱེས་ཅི་ཨ་ཙི་རེ་རྣམ་འགྱུར་མ་འདྲཝ་མ་འདྲཝ་རང་གི་སྐད་ཡིག་གོམས་གཤིས་ལས་བརྟེན་ཏེ་གིས་འགྱུར་བ་འགྱོ་ཡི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 ་སྦེ་འགྱོ་ནི་མ་གཏོགས་ཅིག་པོ། ཏེ་ད་འདི་དེ་ནང་ལུ་གནམ་མེད་ས་མེད་ཅིག་ང་འབད་བ་ཅིན་ཏེ་རྒྱལ་ཁབ་རང་བཙན་དང་ཆབ་སྲིད་ཀྱི་གནས་སྟངས་འདི་དེ་ནང་འོང་དགོཔ་ཅིག་མིན་ནུག་ཟེར་མནོཝ་མས་ལགས། ཆོས་དར་མ་དར་གྱི་སྐོར་ལས་ཡི་གུ་དར་མ་དར་གྱི་སྐོར་ལས་འདི་ཚུ་འོང་མི་གནས་སྐབས་ནང་ལུ་ཏེ་ང་བཅས་ཀྱི་ཆབ་སྲིད་ལུ་འབྲེལ་བ་ཡོད་པའི་ལོ་རྒྱུས་མེན་པ་ལགས། ཨ་ནི་སྦེ་ད་ཨ་ནི་ལོ་རྒྱུས་བཤད་མི་འདི་ཚུ་གིས་ལ་ལུ་ཅིག་གནམ་མེད་ས་མེད་ཀྱི་བག་ཟོན་འབད་ཨ་ནི་གུ་ལྷོདཔ་ད་ལུ་ཏེ་ང་བཅས་ཀྱི་འབྲུག་པའི་ཡི་གུ་འདི་ག་ཏེ་ལས་དར་དོ་སྨོ་ཟེརཝ་ད་ལུ་ཏེ་ང་བཅས་ར་ནཱ་ར་ཧེ་མ་ཏེ་མཁས་པ་ལྡན་མ་བཙན་མ་ཟེར་མི་འདི་བྱོན་ཏེ་གིས་སྦེ་ཏེ་འབྲུག་པའི་ཡི་གུ་བཟོ་བའི་ལོ་རྒྱུས་སྦེ་འདུག། དེ་འབདཝ་ད་ལུ་ཏེ་ད་ལྟོ་ཏེ་ད་ཇོ་ཡི་གི་བཟོ་ལྟ་འདི་འབད་བ་ཅིན་བཟོ་བཟོཝ་ཟེར་བ་ཅིན་བསྟན་འཛིན་རེད་ལགས། དེ་འབདཝ་ད་ལུ་གསལ་བྱེད་30། དབྱངས་བཞི། ཏེ་དེ་རུ་ཐུ་མི་སམ་བྷོ་ཊ་གིས་བརྩམས་མི་འདི་ར་མས་ཏེ། ང་བཅས་ནཱ་སུམ་རྟགས་གསརཔ་མ་བརྩམས་མས་མེན་ན་ཏེ། ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གང་ལྟར་ཡང་ཏེ་ད་དེ་ཚུ་ལོ་རྒྱུས་སླབ་པ་ཅིན་ལེ་ཤ་ཨིན་པས། ད་ཡུལ་ལྗོངས་གཅིག་གི་ནང་ན་ལུ་ཡང་སྐད་ཡིག་ལམ་སྲོལ་ཐ་དད་པ་མང་ན་ཟེར་མས་པ་ཏེ། ད་ང་བཅས་འབྲུག་རྒྱལ་ཁབ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་སྐད་མ་འདྲཝ་ག་དེམ་ཅིག་འདུག་ལགས། འཁོན་རིགས་རྣམ་གསུམ་གྱི་སྐད་དེ་ར། མང་སྡེ་ཚོ་བཞི་གི་སྐད་དེ་ར། བུམ་ཐང་སྡེ་བཞི་གི་སྐད་དེ་ར། རོགས་ཚང་ལ་བའི་སྐད་དེ་ར། དེ་བཟུམ་སྦེ་ཁོང་ར་ཕར་ནང་གསེས་ལུ་ཡང་ད་རུང་ཏེ་སྐད་མ་འདྲཝ་ལེ་ཤ་སྨོ། ཏེ་ང་བཅས་ར་མར་ལྷོ་མཚམས་ཀྱི་ཁ་ཐུག་གི་སྐད་དེ་ར། ད་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་སྐད་ཡིག་དང་ལམ་སྲོལ་ཐ་དད་པ་མང་ན་ཟེར། སྟེང་གི་ལྷ་འོག་གི་ཀླུ་བར་མིའི་འཇིག་རྟེན་གྱི་འགྲོ་བ་སྤྱི་དང་། དམྱལ་གྱི་ལས་མཁན་ཡན་ཆད་ཀྱི་ཁམས་སྐད་ཀྱི་ཐོག་ཏུ་གླུ་ལེན་མི་སྲིད་པ་དེ་རྒྱུ་མཚན་གཉིས་པ་ཨིན་ཟེར་མས། ད་གེ་སར་གྱི་རྣམ་ཐར་ནང་ལུ་མཇལཝ་ད་ལུ་དེ་ལས་ཡར་ལྷ་དང་ཕྱདཔ་ད་ལུ་ཏེ་ལྷ་དང་གཅིག་ཁར་ཏེ་ང་བཅས་ར་ག་ཅི་ལོ་ཀ་མི་ནི་ཀེཊ་ག་ཅི་ལོ་གླུ་གི་འབྲེལ་བ་འདི་ཚུ་འབདཝ་ད་ལུ་དེ་ལས་ཏེ་ལྷ་གིས་ཁམས་སྐད་རྐྱབ། གླུ་འདི་ཚུ་ཡར་ལས་མར་བརྗེ་ནི་འདུག་པ་ཏེ་སྨོ། ཕར་ཚུར་གླུ་ལེན་བཏང་། ཐ་ན་གཞན་དུ་ལུ་མར་དམྱལ་བ་གི་འགྲོ་བ་ཏེ་ང་བཅས་ལུ་དམྱལ་ཡུལ་རྫོགས་པ་ཆེན་པོ་ཟེར་མི་ནང་ཏེ་ང་བཅས་གེ་སར་རྒྱལ་པོ་འདི་ཚུ་དམྱལ་བ་ལུ་བྱོན་ནི་སེམས་ཅན་འདི་ཚུ་ཡར་འདྲེན་མི་ལོ་རྒྱུས་ཡོད་ཟེར་མས། ང་གིས་འདི་མ་མཇལ་སྨ་རེ། ངོ་མ་སྦེ་ང་ལོ་རྒྱུས་སྦེ་གོ་གོ་ཡི་ལགས། ཏེ་ག་དེ་སྦེ་ཨིན་རུང་ཏེ་ད་དམྱལ་བ་གི་སེམས་ཅན་འདི་ཚུ་གིས་དེ་ལས་ཏེ་ང་བཅས་ར་ཁམས་སྐད་ཀྱི་ཐོག་ཏུ་སྦེ་ཏེ་གླུ་ལེན་ཏེ་གི་འདུག་ཟེར་མས་པ། ད་དེ་མ་པ་ལས་མ་སྲིད་པའི་ལོ་རྒྱུས་ཅིག་མས། དེ་འབདན་ཏེ་འཛམ་བུ་གླིང་ནང་ཆ་མཉམ་ར་ཏེ་སྐད་འཛམ་བུ་གླིང་རྐྱངམ་གཅིག་གིས་མིན་འདུག། སྟེང་གི་ལྷ་འོག་གི་ཀླུ་བར་གྱི་མི་ཆ་མཉམ་ར་ཏེ་ཁམས་སྐད་ཤེས་མི་ཙང་ཙང་འོང་དགོ་པ་ཏེ་ཨིན་མས། ད་ཨ་ནི་སྦེ་མས། རྒྱུ་མཚན་གཉིས་པ་དེ་ཨ་ནི་མས། དེའི་ལོ་རྒྱུས་རྒྱལ་རབས་དང་ཆོས་འབྱུང་གང་དུའང་མ་གྲགས་པ་དེ་རྒྱུ་མཚན་གསུམ་པ་ཨིན་ཟེར་མས་པ། ད་གེ་སར་གྱི་ལོ་རྒྱུས་ལྟ་བ་ཅིན་བོད་ཀྱི་ད་ང་བཅས་ར་རུང་བོད་ལུ་བྱོན་བྱོནམ་ཅིག་མས་པ། ད་ཁོ་བོད་ལུ་བྱོན་བྱོནམ་ཅིག་འབདཝ་ད་ལུ་ད་ཁོ་དུས་རབས་དང་པོ་ནང་ག་ཅི་ལོ་རབ་བྱུང་དང་པོ་ནང་བྱོན་མི་ཟེར་མས། རབ་བྱུང་དང་པོ་གི་སྐབས་ཀྱི་རྒྱལ་པོ་བླ་མ་དེ་ཚུ་གི་མཛད་པ་རྣམ་ཐར་གནམ་མེད་ས་མེད་མཇལ་ནི་འདུག། དེ་དང་དེ་བཟུམ་སྦེ་དེ་དང་དེའི་སྐབས་ཀྱི་རྒྱལ་རབས་ཆོས་འབྱུང་ལོ་རྒྱུས་འདི་ཚུ་འདུག། དེ་ནང་ལུ་གེ་སར་གྱི་ལོ་རྒྱུས་ར་མིན་ནུག་ཟེར་མས་པ་ཏེ། གེ་སར་གྱི་ལོ་རྒྱུས་འདི་ཁོ་ར་གེ་སར་གྱི་རྣམ་ཐར་ཟེར་གེ་སར་གྱི་སྒྲུང་ཟེར་མི་འདི་ཕར་ལོགས་སུ་སྦེ་ཡོད་པ་ཅིག་མ་གཏོགས་ཅིག་པོ་སྤྱིར་བཏང་གི་ལོ་རྒྱུས་ནང་ལུ་མ་ཚུད་པས་ཟེར་ཨིན་མས། ཏེ་ང་བཅས་ནཱ་ གཞུང་གི་འཆར་གཞི་གི་ཕྱག་ལཱ་བཟུམ་སྦེ་མས་པ་ཏེ། ད་ཨ་ནི་གཞུང་གི་འཆར་གཞི་གི་ཕྱག་ལཱ་ངོ་མ་ནང་ལུ་མ་ཚུད་པའི་གི་ལོ་རྒྱུས་མས་པ་ཏེ་ཁོ། ཨིན་མས། ད་ཨ་ནི་འབདཝ་ད་ལུ་ཨ་ནི་རྒྱུ་མཚན་གསུམ་པ་ཨིན་མས་ཟེར་མས། གཞན་ཡང་རྒྱུ་མཚན་ཕྲ་མོ་ནི་ཤིན་ཏུ་མང་སྟེ་ཟེར། ཏེ་རྒྱུ་མཚན་ཕྲ་རབ་ཕྱི་རབ་འདི་ལེ་ཤ་འདུག་ཟེར་མས། རྒྱུ་མཚན་གནད་ཁག་ཆེ་ཤོས་གསུམ་ཨ་ནི་གསུམ་གཟིགསཔ་མས་ཟེར་མས་པ། ཁྲི་རབས་70་པའི་འབད་བ་ཅིན་ཨིན་མས། ཏེ་ད་རྒྱུ་མཚན་དང་པོ་འདི་ཧེ་མ་ཏེ་འཛམ་གླིང་སྤྱི་ལ་དབང་བའི་རྒྱལ་པོ་བོད་སྤྱི་ལ་དབང་བའི་རྒྱལ་པོ་ཡང་མེན་པའི་ཁར་ལུ་གེ་སར་འདི་འཛམ་གླིང་སྤྱི་ལ་དབང་བའི་རྒྱལ་པོ་ཨིན་ཟེར་ཐོན་མི་འདི་གིས་ཏེ་དེ་མ་པ་ལས་མ་སྲིད་པའི་ལོ་རྒྱུས། གཉིས་པ་འདི་དེ་ལས་ཏེ་ལྷ་ཀླུ་མི་གསུམ་གྱི་འགྲོ་བ་དམྱལ་བ་གི་སེམས་ཅན་ལས་འགོ་བཙུགས་ཏེ་ཁམས་ཀྱི་སྐད་ནང་སྦེ་གླུ་ལེན་མི་འདི་ཚུ། དེ་ལས་གསུམ་པ་འདི་དེ་ལས་ཏེ་བོད་ཀྱི་རྒྱལ་རབས་ཆོས་འབྱུང་འདི་ཚུ་ནང་ལུ་གེ་སར་གྱི་ལོ་རྒྱུས་ཟུར་ཙམ་ཅིག་ར་ཐོན་ནི་མིན་འདུག་ཟེར་ཨིན་མས། ཏེ་གཞན་ཡང་རྒྱུ་མཚན་ཕྲ་མོ་ཤིན་ཏུ་མང་སྟེ། གླིང་གི་དགའ་བདེ་བེར་ནག་རྒྱ་ནག་རྒྱལ་ཁམས་སུ། ལུས་ཀྱི་སྟོབས་ཚད་འགྲན་པའི་དུས་སུ་ཟེར། ད་གླིང་གི་དགའ་བདེ་བེར་ནག་ཟེར་མི་འདི་ད་ཁོང་གནམ་མེད་ས་མེད་དཔའ་བརྟུལ་སྐད་གྲགས་ཅན་སྟོབས་ཚད་ཅན་འདི་ཚུ་མས་ལགས། ད་ཨ་ནི་འབདཝ་ད་ལུ་བེར་ནག་འདི་རྒྱ་ནག་ལུ་བྱོན། རྒྱ་ནག་ལུ་ཏེ་ལུས་ཀྱི་སྟོབས་ཚད་ད་རེས་ནངས་པ་འབད་བ་ཅིན་ལུས་སྟོབས་འགྲན་བསྡུར་འབད་དོ་བཟུམ་སྦེ་འོང་ནི་མས། ད་ཨ་ནི་སྟོབས་ཚད་འགྲན་བསྡུར་འབད་བའི་དུས་སུ་ལུ་དེ་ལས་ཏེ་ཨ་ནི་གླིང་གི་དགའ་བདེ་བེར་ནག་གིས་རྒྱ་ནག་རི་བོ་རྩེ་ལྔ་འདི་ཏེ་ཕར་མར་བཏབ་འཐུ། དེ་ལས་ཡར་ཀླད་ལ་བསྐོར་ཚེ་མགུ་ཏོ་གུ་ལུ་ཕར་ཨ་ནི་སྦེ་ཏེ་འུར་གཏམ་རྐྱབ་སྟེ་རྐྱབ། ཏེ་ཀླད་ལུ་ལན་གསུམ་བསྐོར་ཏེ་གི་སྦེ་ས་ལུ་བཞགཔ་ད་ལུ་དེ་ལས་ཏེ་ཡར་རྒྱ་ནག་རྒྱལ་པོ་ཏེ་རྩ་བའི་ཁོ་གི་ཏེ་དཔའ་རྩལ་དང་སྟོབས་ཤུགས་བལྟ་སྟེ་ཧ་ལས་ཏེ་གི་སྦེ་ཏེ་དབུགས་ར་གཏོང་མ་ཚུགས་པར། ད་ཨ་ནི་སྦེ་ཏེ་གཏོང་མ་ནུས་པར་ཐལ་བ་ལྟ་བུར་འགྲོ་བ་སྤྱིའི་གནས་ཚུལ་ལས་བརྒལ་བའི་ལོ་རྒྱུས་ཟེར་ཨིན་མས། ཏེ་ད་ཨ་ནི་བཟུམ་ཏེ་ང་བཅས་ར་རྒྱ་ནག་རི་བོ་རྩེ་ལྔ་ཡར་འཐུ་མགུ་ལས་ཕར་གཡུག་སྟེ་ཏེ་མར་ཏེ་ད་རེས་ནངས་པ་རྒྱ་ནག་རི་བོ་རྩེ་ལྔ་འོང་མས། ཏེ་དེ་འབད་བ་ཅིན་སྨོ་ཤིག། ཏེ་རྒྱ་ནག་རི་བོ་རྩེ་ལྔ་འདི་ཡང་འབད་བ་ཅིན་ཨ་ནི་སྤུངས་དོ་བཟུམ་ཅིག་འབད་དགོ་ནི་མས། ཏེ་ཕར་མར་བཏབ་ཡར་འཐུ་ཡར་མགུ་ཏོ་གུ་བཀལ་ཡར་ལས་ཕར་གཡུག་ལོག་མར་བཞག་མར། ཏེ་ཨ་ནི་བཟུམ་ཏེ་ང་བཅས་ར་ད་ལྟོ་སྤྲེའུ་ཨ་ནི་མ་ཧཱ་བྷ་ར་ཏ་ནང་ལུ་སྤྲེའུ་ཧ་ནུ་མཱན་སྨོ། ཧ་ནུ་མཱན། ད་ཧ་ནུ་མཱན་གྱིས་ཏེ་ད་རི་བོ་གངས་ཅན་འདི་ཕར་ལས་ཚུར་ཏེ་ཁོ་གི་ལག་པ་ལུ་ད་རེས་ནངས་པ་རི་ཅིག་བཤེད་ནི་འདུག་མེན་ན་ཏེ། ད་ཨ་ནི་འདི་ཚུ་ཡང་ཏེ་ད་རི་བོ་གངས་ཅན་ཕར་ལས་ཚུར་སྤོག་འབག་འོང་ཨིན་མས། ཏེ་རཱམ་ཕར་ཏེ་སི་ཏཱ་གི་དོན་དག་ལུ་སི་རི་ལང་ཀ་ལུ་འགྱོ་ནི་ཡོདཔ་ཏེ་སྨོ། སི་རི་ལང་ཀ་ལུ་ཏེ་སྲིན་པོའི་རྒྱལ་པོ་ལང་ཀ་མགྲིན་བཅུ་ཁོ་ར་ནང་འབད་བ་ཅིན་རཱ་ཝན་ཟེར་མི་འདི། ད་ཨ་ནི་འདི་ཚུ་ཆམ་ལ་ཕབ་དམ་ལུ་བཏགས། ཏེ་ཕར་ལས་ཚུར་ལོག་ཏེ་ད་ཚུར་ད་རུང་རྒྱ་གར་གྱི་རྒྱལ་ཁབ་ནང་དེ་སྒང་ཏེ་ཁོང་ར་འཛམ་བུ་གླིང་ཟེར་མི་འདི་མར་རྒྱ་གར་གྱི་རྒྱལ་ཁབ་རྐྱངམ་ཅིག་སྦེ་བརྩིཝ་མས་པ་ཏེ། ད་ཨ་ནི་ཨིན་ར་འཛམ་བུ་གི་གླིང་འདི་ཤིང་རྟ་གི་དབྱིབས་ལྟ་བུ་ཡོད་ཟེར་ཧ་ལམ་གྲུ་གསུམ་ས་སུ་ཅིག་སྦེ་འབད་མི་འདི་ད་ལྟོ་རྒྱ་གར་གྱི་ས་ཆ་གི་དབྱིབས་འདི་ལྟ་མས། ཊའི་ཨེང་གལ་ཟེར་སླབ་མས་པ་སྨོ། ཨ་ནི་གྲུ་གསུམ་ས་སུ་ཅིག་སྦེ་འདུག་པ་ཏེ། ཨ་ནི་མེཔ་ནང་བལྟཝ་ད་ལུ། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་གླིང་བཞི་བཤད་པའི་གི་སྐབས་ལུ་ཡང་ཏེ་ཤར་ལུས་འཕགས་པོ་འདི་གྲུ་བཞི་ཨིན་ཟེར། དེ་ལས་ག་ཅི་ལོ་ལྷོ་འཛམ་བུ་གླིང་འདི་ཤིང་རྟ་གི་དབྱིབས་ཧ་ལམ་གྲུ་གསུམ་ས་སུ་ཅིག་སྦེ། ཨ་ནི་སྦེ་མཇུག་ལས་རྒྱ་སྦོམ་སུ་མགུ་ཏོ་ཕྱ་སུ་ཅིག་སྦེ་ཨིན་མས། ཤིང་རྟ་འདི་ཨ་ནི་སྦེ་འདུག་མས་ཏེ། ཤིང་རྟ་འདི་ཡར་ལྟག་ལས་རྟ་ཡོད་སའི་གི་ཁ་ཐུག་ལས་ཕྱ་སི་སི། ཏེ་མར་མཇུག་ལས་ཤིང་གི་སྒྲོམ་འབད་རུང་ཁྱིམ་འབད་རུང་སྒྲིག་སྟེ་འབད་སྒོ་ལས་ཏེ་མཇུག་སྦོམ་སྦེ་འདུག་མས་སྨོ། ད་ཨ་ནི་ཤིང་རྟ་དབྱིབས་ཟེར་མི་འདི་ཨ་ནི་སྦེ་མས། ད་རེས་ནངས་པ་རྟ་ག་རི་འདི་ཚུ་བཟུམ་སྦེ། དེ་ལས་ཏེ་ནུབ་བ་ལང་སྤྱོད་འདི་དེ་ལས་ཨ་ནི་ཟླ་གམ་གྱི་དབྱིབས་སྦེ་ཡོད་པས་ཟེར། ད་ཨ་ནི་སྦེ་ཡོད་མི་འདི་ཚུ་ཏེ་ད་ཏེ་ཧེ་མ་འཛམ་བུ་གླིང་ཟེར་མི་འདི་ར་དེ་ལས་ཏེ་ང་བཅས་ར་མར་རྒྱ་གར་གྱི་ཡུལ་བཟུམ་ཅིག་སྦེ་རྩིས་སྡོད་ནུག་ཟེར་མི་ཅིག་ད་རེས་ནངས་པ་མང་ཤོས་ཅིག་གིས་ཨ་ནི་སྦེ་བཤདཔ་མས་པ་ལགས། ལོ་རྒྱུས་བཤད་མི་འདི་ཚུ་གིས། ཏེ་ད་མི་བདེན་ག་མནོ་བ་ཡང་བཏངམ་མས། དེ་སྒང་སི་རི་ལང་ཀ་འདི་འཛམ་བུ་གླིང་གི་གྲས་ར་མི་རྩི་བས་པ་ཏེ་ཁོང་གིས། ཏེ་འཛམ་བུ་གླིང་ལས་ཕར་ཐོན་སི་རི་ལང་ཀ་ལུ་འགྱོ། ཏེ་ཕར་དམག་རྐྱབ། ཏེ་རཱ་ཝན་ཟེར་མི་འདི་ཚུ་ཕར་སི་རི་ལང་ཀ་གི་རྒྱལཔོ་ཏེ་ཁོ་སྲིན་པོའི་གི་ཡུལ་སྦེ་རྩིཝ་ཨིན་པས། ད་ཨ་ནི་རྩིས་ཞིནམ་ལས་ཕར་ཏེ་ད་སི་ཏཱ་འདི་ཕར་རཱ་ཝན་གྱི་ཨརཝ་རྐུ་འབག་སྟེ་འགྱོ་ནི་ཡོདཔ་ཏེ་དེ་ཧེ་མ་ང་བཅས་ནཱ་མ་ཧཱ་བྷ་ར་ཏ་དང་ཕུ་འབད་བ་ཅིན་ཊི་ཝི་ནང་སི་རི་ཡལ་ནང་ལུ་སྟོན་ནི་ཡོདཔ། ད་ད་རེས་ནངས་པ་འདི་ཚུ་སྟོན་ནི་མིན་ནུག། དང་ཕུ་གི་འདི་རུང་ཨ་ནི་སི་རི་ཡལ་འདི་ཚུ་འབདན་ཏེ་འགོ་ལས་མཇུག་མཐའ་ད་ཨ་ནི་མ་ཧཱ་བྷ་ར་ཏ་གི་རྣམ་ཐར་ལ་ལུ་ཅིག་རུང་ཏེ་ད་རྣམ་ཐར་ནང་ལྟཝ་ལས་འདི་ཕར་ཨ་ནི་སི་རི་ཡལ་ནང་བལྟ་མི་འདི་ཏེ་ཁ་གསལ་ཟེར། སངས་རྒྱས་ཀྱི་མཛད་པ་12་ཅིག་ནང་ཡོད་ཞིནམ་རུང་གི་ཨ་ནི་རྒྱ་གར་འདི་ཚུ་གིས་སྟོན་དོ་མེན་ན་སྨོ། ག་ཅི་ལོ་གོ་ཏམ་བུདྡྷ་གི་ཨ་ནི་མཛད་པ་12་འདི་ཏེ་རོགས་ཕར་སྟོན་མི་འདི་འབད་སྒོ་ལས་གནམ་མེད་ས་མེད་ཁ་གསལ། ཏེ་དཔེར་ན་ལྷ་སྦྱིན་ཟེར་མི་འདི་ག་དེ་སྦེ་ཡོདཔ་ཨིན་ན་སྨོ། དེ་ལས་ག་ཅི་ལོ་རྒྱལ་པོ་ཟས་གཙང་ཟེར་མི་ག་དེ་སྦེ་ཡོདཔ་ཨིན་ན། དེ་ལས་ག་ཅི་ལོ་གྲགས་འཛིན་མ་ཟེར་མི་འདི་ག་དེ་སྦེ་ཡོདཔ་ཨིན་ན། དེ་ལས་ག་ཅི་ལོ་འོད་སྲུང་ཟེར་མི་འདི་ག་དེ་སྦེ་ཡོདཔ་ཨིན་ན། ཆ་མཉམ་ཨ་ནཱ་ལུ་ང་བཅས་རྣམ་པ་ཅིག་ང་བཅས་ཀྱི་ཡིད་ལུ་ཤར་ཚུགས་པས་པ་ཏེ་ཕར། ཨ་ནི་ཁོང་གི་མཛད་པ་12་འདི་གནམ་མེད་ས་མེད་སྐད་གྲགས་ཐོན་ཡོདཔ་ཏེ། ཨིན་མས། ཨ་ནི་སྟོན་འདི་གིས་འབདཝ་ད་ལུ་ཤཱཀྱ་མུ་ནི་བུདྡྷ་གིས། ཏེ་དེ་སྦེ་སྟོན་དགོ་མི་འདི་ཁོང་ཧིན་དུ་འདི་ཚུ་གིས་འབད་བ་ཅིན་ཏེ་ཁྱབ་འཇུག་གི་འཇུག་པ་10་ཡི་གི་ནང་ལས་ད་ཨ་ནི་འཇུག་པ་དགུ་པ་འདི་ཏེ་ད་ཁྱབ་འཇུག་ཧེ་མ་རྒྱལ་པོ་རཱམ་གྱི་སྐུ་རུ་བཞེངས་ཏེ་བྱོན་མི་སྐབས་ལུ་གནམ་མེད་ས་མེད་ཀྱི་ཏེ་སྡིག་པ་བསགས་ཅི་ཟེར་མས་པ། ད་དམག་རྐྱབ་སྲིན་པོ་འདི་ཚུ་ཕར་སྲིན་པོ་འབུམ་ཕྲག་འབུམ་ཕྲག་སྦེ་སི་རི་ལང་ཀ་ལུ་བསད། སི་ཏཱ་གི་དོན་དག་ལས་ཏེ་ཕར་ལས་ཚུར་ ཏེ་ནཱ་ལོག་བྱོནམ་ད་ལུ་དེ་ལས་ཨ་ནི་ག་ཅི་ལོ་ཨ་ནི་དྲང་སྲོང་ཅིག་གིས་སྲིན་པོའི་གི་དྲང་སྲོང་ཅིག་གིས་དེ་ལས་ཏེ་ཨ་ནི་སྔགས་རྐྱབ་སྟེ་གིས་ཏེ་ང་བཅས་ཧཱུྃ་ཟེར་ཏེ་ཨ་ནི་སྦེ་ཏེ་ཁོ་གི་དབུགས་རླུང་བཏངམ་ཙམ་ཅིག་གིས་དེ་ལས་ཏེ་རམ་ཁོ་ར་དང་ཧ་ནུ་མཱན་མ་གཏོགས་ཅིག་པོ་སི་ཏཱ་ལས་འགོ་བཙུགས་ཏེ་ཆ་མཉམ་ར་གཟུགས་ཁ་གི་ཤ་ཞིབ་རུ་ཏོ་སྦེ་བཟོ་བཏང་ད་པས་ཟེར། ད་ཨ་ནི་ལོག་ཤི་ར་ལོག་སྟེ་ར་ཚུར་ཏེ་བཅོ་ནི་གི་སྨན་འདི་ག་ཏེ་ཡོད་ཟེརཝ་ད་ལུ་ཏེ་དེ་རི་བོ་གངས་ཅན་ཟེར་མི་འདི་ནང་ལས་ཐོབ་ཟེར། ད་ཨ་ནི་རི་བོ་གངས་ཅན་ནང་ལུ་ཏེ་སྤྲེའུ་ཧ་ནུ་མཱན་འདི་ཏེ་གནམ་མེད་ས་མེད་ཀྱི་ཏེ་ཁོ་ཨ་ནི་ག་ཅི་ལོ་རྫུ་འཕྲུལ་ལུ་མངའ་བརྙེས་པ་ཨིན་མས་པ། ཏེ་ཁོ་གིས་ཏེ་ནཱ་ལས་ཕར་གོམ་ཐེངས་གསུམ་མཆོངམ་ཅིག་ཏེ་རི་བོ་གངས་ཅན་ལུ་ལྷོད་སོ་ཟེར། ཏེ་རི་བོ་གངས་ཅན་ལུ་སྨན་ཨ་ནི་འབག་ཤོག་ཨ་ནི་འབག་ཤོག་ཟེར་རམ་གྱིས་སླབ་བཏང་མི་འདི་ཁོ་ཕར་ལྷོདཔ་ད་སྨན་འཚོལ་མ་ཐོབ་པར་ཕར་ལས་ཚུར་སྨན་ཚུར་ཏེ་བསྐྱལཝ་ད་ལུ་སྨན་འདི་མེན་མས་ཟེར། ཏེ་དེ་ལས་ད་རུང་ལོག་ཕར་ཧ་ནུ་མཱན་ཕར་སྨན་འཚོལ་བར་བཏངམ་ད་ལུ་ཏེ་ཁོ་སྨན་ངོ་ཕྱེ་མ་ཚུགས་པར་ད་ང་དེ་སྦེ་འདི་སྨན་ངོ་ཕྱེ་མི་ཚུགས་པས་ཟེར་ཏེ་ཁོ་གིས་རི་བོ་གངས་ཅན་འདི་ར་ཕར་ལས་སྤོ། ཏེ་ད་ཚུར་འབག་འོང་། ཁོ་གི་ལག་པ་ལུ་རི་ཅིག་བཤེད་དེ་ཡོདཔ་ད་རེས་ནངས་པ་ཧ་ནུ་མཱན་གྱི་ལག་པ་ལུ། ད་ཨ་ནི་རི་འདི་རི་བོ་གངས་ཅན་འདི་ཨིན་ཟེར་མས་སྨོ། ད་ཨ་ནི་རི་བོ་ལ་ལུ་ཅིག་གིས་ད་ག་ཅི་ན་སྤོས་ངད་ལྡན་པའི་རི་ཟེར་སླབ་མས། ཏེ་ག་དེ་སྦེ་ཨིན་རུང་སྨན་གྱི་རི་ཅིག་མས་པ། ང་བཅས་འཛམ་བུ་གླིང་ནང་མེད་པའི་གི་སྨན་ནང་ན་ཡོད་པས་ཟེར་མས་པ་ཏེ་སྨོ་ཤིག། ད་ཨ་ནི་ཏེ་ཁོ་གིས་ཕར་ལས་ཚུར་ལག་པ་གིས་སྤོ་ཚུར་ཏེ་རམ་གྱི་གདོང་ཁར་བཀལ། དེ་ལས་རམ་གྱིས་ཨ་ནཱ་ལས་སྨན་འདི་འཐུ། སྨན་འདི་གཅིག་ཁར་འགྱོ། ཏེ་བླུགས་ཅི། ཏེ་སི་ཏཱ་ལས་འགོ་བཙུགས་ཏེ་རམ་གྱི་ཕྱག་ཞུ་མི་འདི་ཚུ་ཏེ་ཆ་མཉམ་ར་གཟུགས་རང་འཁྲུལ་སྦེ་ཏེ་ང་ག་ཨིན་པས་འགྱོ་ནི་ཡོདཔ་ཏེ། ད་ཨ་ནི་བཟུམ་སྦེ་མས་པ་ལགས། ང་བཅས་ར་ཨ་ནི་འདི་ཚུ་ཏེ་ད་གནས་ཚད་ལས་བརྒལ་བ་མས་པ་སྨོ། ཏེ་ཅིག་འབད་བ་ཅིན་རོགས་འདི་ཚུ་ལྷ་ཡི་གི་རྫུ་འཕྲུལ་གྱིས་མས་སྨོ། ཏེ་ང་བཅས་ཀྱི་བློ་ཡུལ་ལས་འདས་པ་ཨིན་མས་པ། ད་ཨ་ནི་ད་ལྟོ་ནཱ་ཏེ་བྱོན་དགོ་མི་གི་རྒྱུ་ཐོན་དགོ་མི་རྒྱུ་མཚན་ག་ཏེ་ལས་ཐོན་ཐོནམ་ཨིན་ན་ཟེར་བ་ཅིན་ཨ་ནི་མས། ཏེ་ད་རྒྱ་ནག་རི་བོ་རྩེ་ལྔ་ཡར་གླིང་གི་དགའ་བདེ་བེར་ནག་ཟེར་མི་འདི་གིས་ཏེ་རྒྱ་ནག་ལུ་བྱོན། སྟོབས་ཚད་འགྲན་མི་གི་སྐབས་ལུ་ཏེ་རྒྱ་ནག་རི་བོ་རྩེ་ལྔ་གིས་འདི་ཏེ་མར་ལས་ཡར་ཕག་མོ་བཏབ་འཐུ་ཡར་མགུ་ཏོ་གུ་ལག་པ་གཡུག། ཏེ་མར་ས་ཁར་བཞགཔ་ད་ལུ་ཏེ་རྒྱ་ནག་གི་རྒྱལ་པོ་ཧ་ར་ལས་ཐ་ན་གཞན་འདི་ལུ་རྒྱ་ནག་རྒྱལ་པོའི་དབུ་སྟོང་མ་ལྷོང་མ་ད་ཨ་ནི་སྦེ་སྡོད་པའི་ལོ་རྒྱུས་འདི་ཚུ་འགྲོ་བ་སྤྱིའི་གནས་ཚད་ལས་བརྒལ་བའི་ལོ་རྒྱུས་ཀྱིས་ཀྱང་ཤེས་སོ་ཟེར་ཨིན་མས། ད་དེ་བཟུམ་སྦེ་ཕར་ཁྱབ་འཇུག་གི་འཇུག་པ་ནང་ལུ་ཡོད་ལགས། ཏེ་ང་བཅས་ར་སྟོབས་ལྡན་གྱིས་ནི་ག་ཅི་ལོ། གོམ་པ་གང་གིས་ས་བླངས་པས། སྟོབས་ལྡན་གྱིས་ནི་ས་གསུམ་ཤོར་ཟེར་ར་ཡོད་པ། ད་དེ་ཚུ་ཕར་ཕར་བ་ག་ཅི་ལོ་མཁས་པ་ཕར་ཐོན་གྱི་གཏམ་རྒྱུད་ནང་ལེ་ཤ་ཡོད། ད་ཨ་ནི་སྦེ་བཞག། ད་གང་ལྟར་ཡང་འོ་ན་གཞི་མེད་དུ་འདོད་དམ་ཞེ་ན། ཏེ་དེ་འབད་བ་ཅིན་ཝའི་ཏེ་གེ་སར་འདི་མི་བདེནམ་འདྲས་མེན་ན། ཏེ་མ་པ་ལས་མེདཔ་སྦེ་བཞག་ནི་ཨིན་ན་ཟེར་བ་ཅིན་དེ་མི་འདོད་འདོད་མི་ནུས་ཏེ་ཟེར་མས། ཁམས་སྡེ་དགེ་ནགས་ཚལ་ལུ་ད་ལྟོ་ཡར་ས་ཆ་ར་འདུག་ཟེར་མས་རོ། གླིང་གེ་སར་བྱོན་བྱོནམ་ཁམས་སྡེ་དགེ་ནགས་ཚལ་ཁྲ་མོ་གླིང་གི་ས་ཆ་ལུ་སྨུག་པོ་གདོང་གི་རིགས་རྒྱུད་ལས་ཟེར། ད་གེ་སར་ད་ཁོ་གི་གདུང་འདི་སྨུག་པོ་གདོང་གི་རིགས་རྒྱུད་ལས་ཨིན་པས། དེ་ལས་དུས་འདི་འབད་བ་ཅིན་རབ་བྱུང་དང་པོ་ཨིན་མས། རབ་བྱུང་དང་པོ་ཟེར་བ་ཅིན་དུས་རབས་11པའི་ནང་ཨིན་མས་པ་སྨོ་ཤིག། ད་ཨ་ནི་ལུ་ས་རྟ་གི་ལོ་ལུ་ཏེ་ཁོ་སྐུ་འཁྲུངས་པ་བཤད་པ་དང་ཟེར། གེ་སར་ནོར་བུ་དགྲ་འདུལ་དང་གླིང་གི་དཔའ་ཐུལ་30་གསུང་གི་སྒྲུབ་ཐབས་ད་རེས་ནངས་པ་ལེ་ཤ་འདུག་ལགས། གེ་སར་ནོར་བུ་དགྲ་འདུལ་གླིང་གི་དཔའ་ཐུལ་30གི་ད་ཁམས་སྤྲུལ་རིན་པོ་ཆེ་སྐུ་གོང་མ་དོན་གྱི་ཉི་མ་གིས་མཛད་མཛདཔ་ཨིན་ཟེར་པོ་ཏི་ཅིག་འདུག། དེ་ང་གིས་མཇལ་ཡི་ལགས། ད་ཨ་ནཱ་ལུ་ཁོ་གི་སྒྲུབ་ཐབས་སྐོར་མ་འདྲཝ་ལེ་ཤ། གླིང་གི་དཔའ་ཐུལ་འདི་ཚུ་གི་གེ་སར་གྱི་གཡང་སྒྲུབ་ལོ། གེ་སར་གྱི་ཚེ་སྒྲུབ་ལོ། གེ་སར་དགྲ་ལྷ་སྒྲུབ་པ་ལོ་ཟེར་ལེ་ཤ་འདུག་ལགས། ད་དེ་ཚུ་མང་ཆེ་བ་ཁོང་ར་འགྲོ་མ་བཀྲ་ཤིས་ལྗོངས་ཀྱི་ཏེ་རྟོགས་ལྡན་འདི་ཚུ་གིས་འབད་བ་ཅིན་ཏེ་ཁམས་སྤྲུལ་དོན་གྱི་ཉི་མ་གི་དག་སྣང་ནང་ལུ་ཤར་ཤརཝ་ཨིན་ཟེར་མས་པ་ལགས། ད་ཨ་ནི་དག་སྣང་ལུ་ལེ་ཤ་མཇལ་རྒྱུ་འདུག་པ་གེ་སར། ད་ཨ་ནི་འབདཝ་ད་ལུ་གེ་སར་ནོར་བུ་དགྲ་འདུལ་དང་གླིང་གི་དཔའ་ཐུལ་30་གསུང་གི་སྒྲུབ་ཐབས་སུ་ཆོས་ཀྱི་ཡི་གེ་པོ་ཏི་ལོངས་པ་སྦེ་ཡོད་ཟེར་མས། འཇམ་མགོན་མི་ཕམ་རིན་པོ་ཆེ་གིས་ཙང་ཙང་མའི་ལེ་ཤ་ཡོད་པའི་ལོ་རྒྱུས་མས་ལགས། དཔའ་ཐུལ་ལོངས་པ་ད་ལྟ་མངོན་སུམ་དུ་ཡོད་པ་དང་ཟེར། གེ་སར་རྒྱལ་པོ་དང་དེའི་ཕུ་བོ་འབུམ་པའི་རྒྱ་ཚ་ཞལ་དཀར་གྱི་རལ་གྲི་ད་ལྟ་མཇལ་རྒྱུ་འདུག་ཟེར་མས། གེ་སར་རྒྱལཔོ་ཁོ་ར་ཁོ་རའི་གི་ཕོ་རྒནམ་འབུམ་པའི་རྒྱ་ཚ་ཞལ་དཀར་ཟེར་མི་འདི་ཚུ་གི་ཏེ་ཕྱག་གི་རལ་གྲི་འདི་ཚུ་ད་ལྟ་མཇལ་རྒྱུ་ཡོད་པ། ཨ་ཁུ་སྤྱི་དཔོན་གྱི་བུ་སྣང་ངུ་གཡུ་སྟག་གི་ཁྲབ་དང་ཤན་པ་རྨེ་རུ་རྩེའི་གདུང་། ད་ད་ལྟོ་ཨ་ཁུ་སྤྱི་དཔོན་ཟེར་མི་འདི་ཏེ་ད་གླིང་གི་དཔའ་ཐུལ་ནང་ལས་ཏེ་ཁོ་ང་བཅས་ནཱ་འབད་བ་ཅིན་ཨེ་ཌི་ཝའི་ཛར་བཟུམ་ཅིག་མས་པ། ད་གཏམ་གྲོས་ག་ཅི་འབད་རུང་འགག་ལ་ཐུག་གནད་ལུ་ཐུག་པ་ཅིན་རྒྱལཔོ་གེ་སར་ཡང་ཏེ་གྲོས་འདི་ཁོ་ལུ་དྲི་དགོ་པས་པ། ཏེ་མོ་ཅིག་ཨ་ཁུ་སྤྱི་དཔོན་ཟེར་མི་འདི་གནམ་ལོ་ཡང་རྒས་དྲགས། གནམ་མེད་ས་མེད་ཀྱི་ཉམས་ཆོས་དྲགས། ཏེ་གནམ་མེད་ས་མེད་ཀྱི་མཁྱེན་རྒྱ་ཆེ་དྲགས། ཕུགས་མཐོང་དྲགས་ཅིག་སྦེ་ད་ཨ་ནི་སྦེ་བརྩིཝ་ཨིན་མས་པ་ཁོ། ངོ་མ་འབདཝ་ད་ཨ་ཁུ་སྤྱི་དཔོན་གྱི་བུ་སྣང་ངུ་གཡུ་སྟག་གི་དེ་ལས་ཁྲབ། གཟུགས་ཁར་དམག་རྐྱབ་ད་གི་གྱོན་ནི་གི་ཁྲབ། དེ་ལས་ཤན་པ་རྨེ་རུ་རྩེ་ཟེར་མི་འདི་ཁོ་ཧོར་ཨིན་ན་ཅིག་གི་དམག་དཔོན་མེན་མེན་ན་ཧེ་མ། ད་ང་གིས་ཏན་ཏན་མི་ཤེས་མས། ལ་ལུ་ཅིག་གིས་འབད་བ་ཅིན་དགེ་བསྙེན་ཇག་པ་མེ་ལེན་གྱི་རྣམ་འཕྲུལ་ཨིན་ཟེར་བཤདཔ་ཨིན་པས། ལ་ལུ་ཅིག་གིས་འབད་བ་ཅིན་རྩེ་དམར་འདི་ཨིན་ཟེར་བཤདཔ་ཨིན་པས། ག་དེ་སྦེ་ཨིན་ན་མ་ཤེས། ད་ཤན་པ་རྨེ་རུ་རྩེ་ཡི་གི་གདུང་འདི་ཚུ་ཏེ་ལྷ་ས་བསམ་ཡས་ཀྱི་ནང་རྟེན་གྱི་གྲངས་སུ་མཇལ་རྒྱུ་ཡོད་པའི་གི་ཚུལ་འདི་ཚུ་ཏེ་ད་ཁྲི་རབས་70པ་གིས་གསན་ཡི་ཟེར་མས། གེ་སར་རྒྱལ་པོ་གི་དབུ་བླ་ད་ཁོ་གི་རྩ་བའི་བླམ་སྒོམ་ཆེན་ཏི་མི་གི་ན་བཟའ་ འདི་ཚུ་ཡང་བདུད་རྩི་ཆོས་སྨན་གྱི་ཕབ་ཐངས་ནང་ལུ་ཡོད་པའི་གི་ཚུལ་དཀར་ཆག་འདི་ཚུ་ནང་ལུ་ཐོན་ནི་འདུག་ཟེར་མས། གེ་སར་རྒྱལ་པོའི་གི་རྩ་བའི་བླམ་སྒོམ་ཆེན་ཏི་མེ་ཟེར་མི་འདི་གི་ན་བཟའ་ཏེ་བདུད་རྩི་ཆོས་སྨན་གྱི་ཏེ་ང་བཅས་ར་ཕབ་བཏབ་སྦེ་ཡོད་པའི་གི་འདི་ཚུ་དཀར་ཆག་ནང་ལུ་བྱུང་ནི་འདུག་ཟེར། དེ་རུ་མ་ཟད་ཕྱིས་སུ་བྱོན་པའི་བླ་མ་དགེ་བའི་བཤེས་གཉེན་རྣམས་ཕལ་ཆེར་གླིང་དཔའ་བརྟུལ་གྱི་སྤྲུལ་པ་ཡིན་པར་བཤད་ཅིང་། ད་ཡར་ཁམས་ཀྱི་ཁ་ཐུག་ལུ་གྲགས་ཆེ་བ་ཏེ། ཨ་ནི་འབདཝ་ད་ལུ་དེ་མ་ཟད་ཕྱིས་སུ་བྱོན་མི་གི་ད་རུང་བླ་མ་དགེ་བའི་བཤེས་གཉེན་གྲུབ་ཐོབ་ཕལ་ཆེ་བ་ཏེ་གླིང་གི་དཔའ་བརྟུལ་འདི་ཚུ་གི་སྤྲུལ་པ་ཡིན་པར་བཤད་པས། དཔེར་ན་ལུ་ཁམས་གྲུ་གུ་གི་རྟོགས་ལྡན་ཤཱཀྱ་ཤྲཱི་ཟེར་མི་འདི་ད་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་ད་བཀའ་བརྒྱུད་ཀྱི་ཕུ་གཏུགས་ས་ཅིག་ཁོ་སྦེ་བརྩིཝ་མས་སྨོ་ལགས། ང་བཅས་ནཱ་གྲུབ་དབང་སྨོན་ལམ་རབ་གསལ། གྲུབ་དབང་བསོད་ནམས་བཟང་པོ། གྲུབ་དབང་བསྟན་འཛིན་རྒྱ་མཚོ་ཟེར་མི་འདི་ཚུ་ད་ཁོང་གི་སློབ་མ་ཨིན་མས། ཏེ་ཁོང་ལས་བརྟེན་ཏེ་ང་བཅས་ནཱ་བཀའ་བརྒྱུད་ཀྱི་བསྟན་པ་འདི་ད་རེས་ནངས་པ་ཏེ་གངས་ལ་ཉི་མ་ཤར་བ་ལྟ་བུ་སྦེ་བྱུང་མི་འདི་དེ་ལས་བརྟེན་ཏེ་ཨིན། ཨ་ནི་འབདཝ་ད་ལུ་ཁམས་གྲུ་གུ་གི་རྟོགས་ལྡན་ཤཱཀྱ་ཤྲཱི་ཉིད་སྔོན་གེ་སར་གྱི་བཀའ་བློན་ཚ་ཞང་འདན་མ་བྱང་ཁྲ་ཟེར་མི་འདི་གི་སྐྱེ་བ་བཞེས་པའི་སྐབས་ཀྱི་བག་ཆགས་སད་པའི་གི་ཚུལ་རྟོགས་ལྡན་ཤཱཀྱ་ཤྲཱི་ཁོ་རའི་གི་རྣམ་ཐར་ནང་ལུ་འདུག་ཟེར་མས་ལགས། དེ་ལས་རྫོགས་ཆེན་མཁན་ཆེན་གཞན་ཕན་ཆོས་ཀྱི་སྣང་བ་ཟེར་མི་འདི་གནམ་མེད་ས་མེད་སྐད་གྲགས་ཨིན་ལགས། རྫོགས་ཆེན་མཁན་པོ་གཞན་དགའ་ཟེར་མི་འདི། ཆོས་ཀྱི་སྣང་བ་སྣང་ཡང་ཀྱང་བྱང་ཐང་ཅིག་ནང་ལུ་ཏེ་གསོལ་ཇ་བསྐྱལ་ཏེ་གི་བཞེས་ཏེ་བཞུགསཔ་ད་ཇ་འདི་ཏེ་ཨ་ནི་སྦེ་བཞུགས་པའི་སྐབས་ལུ་སློབ་མ་ཅིག་ལུ་གསུངས་ནུག་ཟེར་མས། ང་ཚོ་གླིང་གི་དཔའ་བརྟུལ་གྱི་སྐབས་ཟེར། ང་ཧེ་མ་ང་བཅས་གླིང་གི་དཔའ་བརྟུལ་གྱི་སྐྱེ་བ་ལེན་ཏེ་སྡོད་པའི་སྐབས་དམག་ལུ་འགྲོ་བའི་གི་དུས་ལུ་ད་ཨ་ནི་གི་ས་ཆ་འདི་ནང་ལུ་ངེ་གི་གཟི་ཅིག་ཏེ་བྱང་ཡི་ཟེར། ཏེ་ཁྱེད་ར་ཆ་ཁྱབ་ས་སློང་སྟེ་འཚོལ་བལྟ་བ་ཅིན་ཨ་ནི་གཟི་འདི་མཐོང་ག་ཡང་མ་ཤེས་སྨ་རེ་ཟེར་གསུངས་ནུག་ཟེར་མི་ལོ་རྒྱུས་འདུག་ཟེར། ཏེ་ད་ཕྱི་ག་ནི་མེད་པའི་གི་ཏེ་ཤོབ་དེ་བཟུམ་མཁན་ཆེན་གཞན་ཕན་ཆོས་ཀྱི་སྣང་བ་གིས་མི་གསུངམ་མས་ལགས། མཁན་ཆེན་གཞན་ཕན་ཆོས་ཀྱི་སྣང་བ་ཟེར་མི་འདི་རྒྱལ་སྲས་ཞི་བ་ལྷ་སྐུ་དངོས་སྦེ་བརྩིཝ་ཨིན་པས་ལགས། གནམ་མེད་ས་མེད་བསམ་གྱིས་མི་ཁྱབ་པ། ལ་ལུ་ཅིག་གིས་དཔལ་ལྡན་ཟླ་བ་གྲགས་པའི་གི་སྤྲུལ་པ་སྦེ་བརྩིཝ་ཨིན། ཏེ་ད་ས་སྐྱ་པཎ་ཆེན་གྱི་སྤྲུལ་པ་སྦེ་བརྩི་ཡི་ལགས། ཨ་ནི་སྦེ་ཡོད། དེ་ན་གཞི་མེད་མ་ཡིན་ཀྱང་ཟེར། ད་དེ་མཐའ་གཅིག་ཏུ་མེད་པ་ཟེར་བཞག་པ་ཡང་ལཱ་ཁག་ཡོད་ཟེར་མས་པ་ལགས། གཞི་མེད་མ་ཡིན་ཀྱང་ཟེར་མས། སྒྲུང་འདི་བརྒྱ་ཆ་ནས་99ཙམ་སྒྲོ་བཏགས་འཛིན་ན་ཆོག་པས་ཟེར་མས་པ་ད། ད་བརྒྱ་ཆ་ལས་འབད་བ་ཅིན་མི་གནམ་མེད་ས་མེད་མིན་འདུག་མས་ཡ་ཁོ། གེ་སར་གྱི་སྒྲུང་འདི་ཚུ་བརྒྱ་ཆ་ལས་ཏེ་99དེ་ཅིག་ཏེ་སྒྲོ་བཏགས། ཏེ་ཁོ་ར་གནས་ཚུལ་ངོ་མ་འདི་མ་ཤེས་པར་ཏེ་སྒྲོ་བཏགས་འདི་མང་དྲགས་ད་ཏེ་ཨ་ནི་སྒྲོ་བཏགས་མང་མི་གི་ཤུགས་ཀྱིས་སྦེ་སྨོ། དེ་ལས་ཏེ་ཨ་ནི་ངོ་མ་འདི་ཏེ་ཆ་མེད་འགྱོཝ་མས་པ། ཏེ་མ་པ་ཡོད་ནི་འདི་འདུག་ར་འདུག། བྱོན་ནི་བྱོན་ར་བྱོན་ནུག་ཟེར་མས་པ། དེ་འབདཝ་ད་ལུ་ཏེ་བརྒྱ་ཆ་འབད་བ་ཅིན་99སྒྲོ་བཏགས་སུ་འཛིན་ན་ཆོག་པ་སྣང་སྟེ། འཛམ་གླིང་ན་མཁས་པ་རྣམས་ཀྱིས་གསར་དུ་བརྩམས་པའི་གི་སྒྲུང་ལེ་ཤ་ཅིག་ཨ་ནི་བཟུམ་སྦེ་ཨིན་ཟེར་མས་ཨིན་མས། འདིར་ཡང་ཏེ་ང་བཅས་ར་སྒྲུང་ལུ་མ་འདྲཝ་ལེ་ཤ་འདུག་ཟེར། བརྩམས་པའི་སྒྲུང་ཟེར། བབས་པའི་སྒྲུང་ཟེར། འདི་ལུང་བསྟན་གྱི་བབས་ཏེ་འོང་མི་སྒྲུང་། གཏེར་ལས་བྱུང་བའི་སྒྲུང་། དེ་ལས་པྲ་ལས་བྱུང་བའི་སྒྲུང་ཟེར། ལ་ལུ་ཅིག་པྲ་ཕབ་སྟེ་གི་པྲ་ལས་བྱུང་བའི་སྒྲུང་བཅས་ཡོད་པ་ཤེས་ཀྱང་གཙོ་བོ་བརྩམས་སྒྲུང་ཡིན་པ་མཐོང་སྟེ་ཟེར། ད་ནི་གེ་སར་གྱི་སྒྲུང་བཟུམ་ཅིག་འབད་བ་ཅིན་དེ་ཚུ་ཏེ་ད་གཏེར་ལས་བྱུང་བའི་སྒྲུང་དང་བབས་པའི་སྒྲུང་དེ་ཚུ་ག་ནི་ཡང་མེན་པས་ཟེར་མས་པ། བབས་པའི་སྒྲུང་ཟེར་མི་དེ་ཨ་ནི་ཨིན་ལགས། དཔེར་ན་ལུ་མུ་སྟེགས་པའི་གི་ཏེ་གྲུབ་མཐའ་དེ་ཚུ་ཡང་མང་ཆེ་བ་བབས་པའི་སྒྲུང་མས་པ། དེ་བཟུམ་སྦེ་ཨ་ནི་ད་རེས་ནངས་པ་མུ་སི་ལིམ་གྱི་ཨ་ནི་ག་ཅི་ལོ་ཀུ་རཱན་ཟེར་མི་འདི་ཚུ་བབས་པའི་གི་སྒྲུང་བཟུམ་ཅིག་མས་པ། ཁོ་ཀུ་རཱན་ཟེར་ཏེ་མུ་སྟེགས་པའི་གི་སྟོན་པ་པོརོ་ཕེཊ་མུ་ཧམ་མད་ཟེར་མི་འདི་ང་བཅས་ར་ཨིསི་ལམ་གྱི། ད་ང་བཅས་ནང་འབད་བ་ཅིན་ཀླ་ཀློ་གི་ཆོས་ལུགས་ཟེར་སླབ་མས་སྨོ། ཁོ་ཨ་ནི་ག་ཅི་ལོ་ཀླ་ཀློ་གི་སྟོན་པ་ཏེ་སྐད་གྲགས་ཅན་བདུན་ནང་བྱོན་མི་གི་བདུན་པ་འདི་ཏེ་སྐད་གྲགས་ཆེ་ཤོས་ཁོ་ཨིན་མས་པ། ཨ་ནི་ང་བཅས་ཀྱི་སྐད་ནང་ལུ་བསྒྱུར་ད་ལུ་སྟོན་པ་སྦྲང་རྩིའི་བློ་གྲོས་ཟེར། ད་ཨ་ནི་ཨིན་མས། ད་ཨ་ནི་དུས་འཁོར་ནང་ལུ་ཨ་ཙི་རེ་ཐོན་ནི་ཡོད་དོ་འོང་ནི་མས། ཏེ་ང་བཅས་འདི་དུས་འཁོར་མ་དར་བར་མི་ཤེས་པས་པ། ཨ་ནི་སྦེ་འབདཝ་ད་ལུ་སྟོན་པ་སྦྲང་རྩི་བློ་གྲོས་ཟེར་མི་ད་ལྟོ་ཕར་སའུ་དི་ཨ་ར་བི་ཡ་གི་རི་ཅིག་ནང་ལུ་ཁོ་སྒོམ་རྐྱབ་སྡོདཔ་ད་ལུ་ཨ་ནི་ཁོ་གི་རི་འདི་ཏེ་ང་བཅས་ནང་བཟུམ་འབད་བ་ཅིན་སྤ་རོ་སྟག་ཚང་དང་ཏེ་ཀུར་སྟོད་སེང་གེ་རྫོང་བཟུམ་སྦེ་གནམ་མེད་ས་མེད་བྱིན་རླབས་ཆེ་དྲགས་སྦེ་ཏེ་ད་རེས་ནངས་པ་སའུ་དི་ཨ་ར་བི་ཡ་ལུ་གནམ་མེད་ས་མེད་མཇལ་བར་འགྱོཝ་མས་མེན་ན་ཏེ། ད་ཨ་ནཱ་ལུ་རི་ཅིག་ནང་ལུ་ཁོ་ཨ་ནཱ་ལུ་སྒོམ་རྐྱབ་བཞུགསཔ་ད་ལུ་ད་ཨ་ནཱ་ལུ་ཏེ་ད་ཨ་ལ་ལྷ་གིས་ལུང་བསྟན་ཏེ་གི་སྦེ་ཏེ་ཀུ་རཱན་འདི་ཏེ་ཨ་ནི་སྦེ་བྲིས་བྲིསཝ་ཨིན་ཟེར་ཨིན་མས། ད་ཨ་ནི་སྦེ་འདུག་པ་ཏེ། ཏེ་བྲིས་བྲིསཝ་ཨིན་ཟེར། ད་ཨ་ནི་འདི་ཚུ་ཏེ་ང་བཅས་ར་བབས་པའི་སྒྲུང་ཟེར་མི་འདི་བཟུམ་ཅིག་མས་པ། ལུང་བསྟན་ཡན་ལག་མ་བབས་ཏེ་གི་སྦེ། ད་ཨ་ནི་སྦེ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གེ་སར་གྱི་འདི་ཏེ་དེ་བཟུམ་ག་ནི་ཡང་མེན་མས་ཟེར་བས། བབས་པའི་སྒྲུང་མེན་མས། བརྩམས་པའི་གི་སྒྲུང་ཡིན་པ་མཐོང་སྟེ་ཟེར། དེ་མེན་ན་གཞན་ཡོང་མི་ཤེས་པས་སོ་ཟེར། ད་དེ་བརྩམས་སྒྲུང་མེན་པ་ཅིན་ཏེ་དེ་ནང་ལུ་ཏེ་གནམ་མེད་ས་མེད་ཅིག་གེ་སར་གྱི་སྒྲུང་འོང་ཐབས་ཅིག་མིན་ནུག་ཟེར་མས་པ། གླིང་སྒྲུང་འདི་ཉིད་རྒྱ་ཆེ་ཞིང་། གཞན་ལས་ཁྱད་དུ་འཕགས་པའི་རྒྱུ་མཚན་ཡང་ཟེར་མས། ཏེ་ད་གླིང་སྒྲུང་འདི་ང་བཅས་ར་གེ་སར་གྱི་རྣམ་ཐར་པོ་ཏི་ཏེ་10་11སྦེ་ལ་ལུ་ང་བལྟ་བ་ཅིན་10་11གི་འདི་མ་འདྲཝ་ཅིག་འདུག་མེན་ན། ཏེ་ང་བཅས་ཆ་ཚང་མ་མཇལ་བ་ལགས། ཨ་ནི་སྦེ་མཇལ་མཇལཝ་ཅིག་ར་ཨིན། ཏེ་ང་གིས་ཁ་ཙ་ཞུ་དོ་བཟུམ་སྦེ་ཨ་ཙི་རེ་ང་བཅས་ཀྱིས་ཧེ་མ་ཚར་ཅིག་ཨ་ནི་སྦེ་ལྷ་ལྟ་ཡི། བཀྲ་ཤིས་ལྗོངས་སྡོད་པའི་སྐབས་ལུ་ཏེ་ང་བཅས་ཀྱིས་གནམ་མེད་ས་མེད་གོ་རྒྱུ་ཟེར་གནམ་མེད་ས་མེད་ག་ནི་ཡང་མི་ཤེས་མི་གོ་རྒྱུ་ཚོར་རྒྱུ་མིན་ནུག་ལགས། ཏེ་མར་བཀྲ་ཤིས་ལྗོངས་འབད་བ་ཅིན་ཁམས་པའི་གི་གེ་སར་གྱི་སྒྲུང་འདི་ཕར་ཁོང་ར་ཁམས་པའི་གི་རྟོགས་ལྡན་འདི་ཚུ་ལགས། གནམ་མེད་ས་མེད་སྤྲོ་བ་དྲག་གི་འདི་ཚུ། ཏེ་ཨ་ནི་ཐུགས་སྤྲོ་བཏང་མི་གི་སྐབས་ལུ་ཏེ་ང་བཅས་བོདཔ་འདི་ཚུ་རུང་གུང་རྐྱབ། དེ་ལས་ང་བཅས་རུང་ཨ་ལུ་གཞོནམ་དང་ཏེ་གྲྭ་པ་འདི་ཚུ་རྩེདམོ་རྩེ། ལ་ལུ་གིས་ཏེ་བོལ་རྐྱབ། ལ་ལུ་གིས་ཨ་ནི་ག་ཅི་གུ་ཅི་འབད་འབད་སྡོད་འོང་། ད་ཨ་ནི་ཁོང་ར་དྲག་གི་འདི་ཚུ་ཏེ་གུང་ནང་ལུ་ཏེ་མི་གཉིས་གཉིས་གསུམ་གསུམ་བསྡོམས་ཏེ་གེ་སར་གྱི་སྒྲུང་འདི་སྦུག་ལུ་བཙུགས། དེ་ལས་ཡར་ལས་མར་དེ་རུང་ཁོང་ར་ཁམས་སྐད་ནང་འབད་ནི་འདི་གིས་ཨ་ནི་སྦེ་ལྷབ་ཅིག་གོ་དོ་འདྲས་འོང་། ཏེ་གཅིག་གིས་ཡར་ལས་མར་ཨ་ནི་སྦེ་ལྷབ། ཏེ་ལྷབ་པའི་ཤུལ་ལས་ཏེ་ཨ་ནི་མར་སྒྲུང་གླུ་བཏང་ནི་གུ་ལྷོདཔ་ལས་ཏེ་ཨ་ནི་ཁོང་ར་སྡེ་ཚན་སྦེ་བཟོ་སྟེ། ཏེ་མི་བཞི་ཡོད་པ་ཅིན་ཏེ་གཉིས་ཀྱིས་ནཱ་ལས་ཕར་ཏེ་ཕར་ད་བཏང་མི་གི་གླུ་འདི་འཐེན་ཏེ་ལ་ལ་ལ་ཐ་ལ་ཡ་ན་ན་ན་ཟེར་འོ་ད་ཨ་ནི་ཚར་ཅིག་འཐེན་མས་ཁོང་གིས། ཏེ་ནཱ་ལས་ཕར་གྱི་དེ་གིས་བཏང་། ད་རུང་ཕར་ལས་ཀྱི་ལན་རྐྱབ་མི་འདི་གིས་ད་རུང་ཨ་ནི་འཕྲོ་མཐུད་ཀྱི་ལན་འདི་ཨ་ནི་སྦེ་རྐྱབ་པས། ཏེ་ཁོང་ར་རུང་ཏེ་ད་ང་བཅས་ཀྱིས་ཨ་ནི་གཡག་སྐྱིད་ཟེར་བཏང་། གཡག་ནི་གི་སྒ་ཡང་བཏང་། ལོ་གསར་གྱི་སྐབས་ལུ་རུང་ཏེ་ཁམས་ཀྱི་དྲག་གི་འདི་ཚུ་གི་སྤྲོ་བ་ར་ཨ་ནི་མས་ལགས། ཨ་ནི་ང་བཅས་ཀྱིས་མཇལ་ཡི། ཏེ་ཁོང་ར་ཏེ་གེ་སར་གྱི་རྣམ་ཐར་འདི་གདོང་ཁར་བཀལ་ཏེ་ཨ་ནི་སྦེ་ཏེ་གནམ་མེད་ས་མེད་ཏེ་བདེན་པས། ཏེ་དེ་ལས་ཏེ་ཇ་བཟོ་གདོང་ཁར་བཀལ་ཏེ་ཇ་འཐུང་ཡི་ར་ད་ཨ་ནི་སྦེ་བཏང་སྟེ་ས་མཇལ་ཡི་ཟེར་ཞུ་དོ་ལགས། ད་དེ་བར་ན་ཁོ་ལས་ངེ་གི་སྒྲུང་ཨིན། ད་ཨ་ནི་འབདཝ་ད་གླིང་སྒྲུང་འདི་ཉིད་རྒྱ་ཆེ་ཞིང་གཞན་ལས་ཁྱད་དུ་འཕགས་པའི་རྒྱུ་མཚན་ཡང་། དང་པོ་རྩོམ་པ་པོ་མཁས་ཤིང་ཟེར། ད་གླིང་གེ་སར་གྱི་སྒྲུང་འདི་རྒྱ་ཆེ་དྲགས། སྒྲུང་གཞན་ལས་ཁྱད་དུ་འཕགས་པའི་གི་རྒྱུ་མཚན་ཡང་དང་པོ་འདི་ག་ཅི་སྨོ། ཏེ་དེ་རྩོམ་པ་པོ་ཆ་མཉམ་ར་རོགས་མཁས་ཤིང་གྲུབ་པའི་གི་གང་ཟག་ཨིན་པས་གསུངས་མས། གང་ཟག་སྟེ། མི་རིགས་ནི་ཁམས་པ་ཤས་ཆེ་གསུངས་མས། ཆོས་ལུགས་ཀྱི་དབང་དུ་བཏང་བ་ཅིན་རྙིང་མ་ཤས་ཆེ་བར་སྣང་ཟེར། ཏེ་དེ་རྙིང་མ་ནང་ལུ་གཙོ་བོ་བཏོན་ཏེ་ཨིན་མས་པ་སྨོ་ལགས། གེ་སར་དགུང་ལོ་10་པ་གཞན་ལ་མ་གྲགས་པའི་གསང་བ་དབུས། འཆི་བདག་ཡ་མའི་ཆམ་ལ་ཕབ་པའི་སྐོར་གྱི་སྒྲུང་དཔེ་དེ་ཟེར། ད་གེ་སར་དགུང་ལོ་10་སྦེ་བཞུགས་པའི་གི་སྐབས་ལུ་དེ་ལས་གཞན་ལུ་མ་གྲགས་པའི་གི་ཏེ་གསང་བ་དབུས་འཆི་བདག་ཆམ་ལ་ཕབ་པའི་སྐོར་གྱི་སྒྲུང་དཔེ་ཅིག་ཡོད་དོ་འདྲས། ཨ་ནི་ཀ་ལུ་རིན་པོ་ཆེ་བརྩམས་བརྩམས་ཀ་ལུ་རིན་པོ་ཆེ་སྐུ་གོང་མ་འདི་ལགས། ཁྱོད་ཀྱིས་བརྩམས་པའི་གི་སྒྲུང་ཨིན་མིན་ཟེར། ཏེ་ནམ་མཁའ་དྲི་མེད་ཟེར་ལ་ལུ་ཅིག་གིས་ཁོ་བོན་པོ་ཨིན་ཟེར་བཤདཔ་མས། མ་པ་ཁོ་བླམ་ནམ་མཁའ་དྲི་མེད་ཏེ་ང་སླབ་མི་འདི་ཨ་ནི་ནམ་མཁའ་ནོར་བུ་ཟེར་མི་འདི་སྦེ་ང་འཛོལ་དོ་སྨ་རེ། ནམ་མཁའ་དྲི་མེད་ཟེར་མི་བླ་མ་ཅིག་མར་ང་ཨོ་རི་ས་བཞུགས་མི་འདི་འོང་ནི་འདྲས་ལགས། རྗེ་རྗེའི་ཚུལ་ཅིག་ཡོད། ད་ཏན་ཏིག་ཅིག་ཧ་མི་གོ་ཡ། ཨ་ནི་ནམ་མཁའ་དྲི་མེད་རིན་པོ་ཆེ་གི་ཞལ་ལས་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་དེ་སྦེ་གསན་ཡི་ཟེར་མས་ལགས། ཨ་ཁུ་ཁྲོ་ཐུང་གི་སྨ་ར་ལུ་འདྲ་མི་འདྲའི་མདུད་པ་18་ཡོད་པའི་མིང་ཆ་ཚང་ཡོད་མིན་གང་ལྟར་ཡང་ཕལ་ཆེར་དེ་ན་ཡོད་པ་སྣང་ཟེར། ད་ལྟོ་ཨ་ཁུ་ཁྲོ་ཐུང་གི་རྒྱའུ་མར་འོག་ལས་མར་གྱི་མར་གྱི་འོག་ལས་མར་གྱི་རྒྱའུ་འོག་ལས་མར་ཏེ་མདུད་ཕུད་བཏབ་སྟེ་འདྲཝ་མ་འདྲཝ་གི་མདུད་པ་མདུད་ཕུད་18་ཡོད་ཟེར། ལས་མ་པ་18་ཡོདཔ་ད་ལུ་མིང་ཆ་ཚང་ག་དེ་སྦེ་དེ་ན་ཡོད་ག་མ་ཤེས། དེ་འབདཝ་ད་ལུ་ད་ཨ་ནི་མདུད་ཕུད་ཀྱི་མིང་མང་ཆེ་བ་ཅིག་ད་ཨ་ནི་ཀ་ལུ་རིན་པོ་ཆེ་གིས་བརྩམས་བརྩམས་མི་ཨིན་ཟེར་མི་སྒྲུང་འདི་ནང་ལུ་ཏེ་ད་དེ་ནང་ལུ་མཐོང་ཅི་ཟེར་གསུངམ་མས་ལགས། གཟིགས་ཅི་ཟེར། གཉིས་པ་གླིང་སྒྲུང་གི་བརྗོད་བྱ་ནི་ཟེར། ད་གླིང་སྒྲུང་གི་བརྗོད་བྱ་ཏེ་རྗོད་བྱེད་ཀྱི་ཚིག་བརྗོད་བྱ་གི་དོན་ཟེར་འོང་དགོ་པས་སྨོ། ད་ཨ་ནི་བརྗོད་བྱ་གི་དབང་དུ་བཏང་བ་ཅིན་གོང་མ་ལྷ་ཡི་ལུང་བསྟན་བཞིན་ཟེར། ཡ་གོང་མ་ལྷ་ཡི་ལུང་བསྟན་འདི་ཚུ་བཟུམ་སྦེ་ར་ནག་ཕྱོགས་བདུད་སྡེ་ཆམ་ལ་ཕབ་ཅིང་ཟེར། ནག་པོའི་གི་ཕྱོགས་བདུད་ཀྱི་རིགས་སུ་གྱུར་པ་ཐམས་ཅད་ཆམ་ལ་ཕབ། དཀར་པོ་ཆོས་ཀྱི་དབུ་འཕང་བསྟོད། སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་བདེ་སྐྱིད་སྤེལ་བའི་ཐབས་ལུ་བརྩོན་པའི་གི་ཚུལ་འདི་ཚུ་གཙོ་བོ་བཏོན་ཏེ་བཤདཔ་ཨིན་ཟེར་མས། ད་གསུམ་པ་རྗོད་བྱེད་ཚིག་གི་དབང་དུ་བཏང་བ་ཅིན་རྗོད་བྱེད་ཚིག་ཀྱང་སྒྲུང་གླུ་རྣམས་སྙན་ངག་མེ་ལོང་མའི་གི་གཞུང་ལས་བྱུང་བའི་རྒྱན་རྣམས་གསལ་བར་བྱེད་པའི་སྙན་རྩོམ་ཡིན་པ་བཤད་ཅིང་ཟེར། དེ་ཚུ་ཏེ་རྒྱན་འདི་ཚུ་དེ་ནང་ཡོད་མི་འདི་ཚུ་ཏེ་ད་སྙན་ངག་མེ་ལོང་མ་གི་གཞུང་ཏེ་ད་གདན་འདྲེན་གྱིས་བརྩམས་པའི་གི་གཞུང་ལས་བཤད་པའི་གི་སྙན་རྩོམ་འདི་ཚུ་དང་མཐུན་པ་སྦེ་བཤདཔ་ཨིན་པས་གསུངམ་མས། དཔེ་བཞག་པ་ཅིན་ཨ་ཁུ་སྤྱི་དཔོན་གྱི་བུ་སྣང་ངུ་གཡུ་སྟག་ལོ་10་ལས་མ་ལོན་ཏེ་འབད་དེ་འབད་ས་ཅིག་རུང་ཧོར་དམག་གི་ཧོར་གྱི་དམག་གི་སྦུག་ལུ་འཛུལ་ཏེ་གི་སྦེ་མཆོངས་ཏེ་འབདཝ་ད་ལུ་ཧོར་གུར་དཀར་རྒྱལཔོ་ཟེར་འདུག་པ་སྨོ། ད་ཨ་ནི་འབདཝ་ད་ང་བཅས་འབྲུག་པ་གིས་སླབ་པའི་དམག་དགའ་སེ་ལོ་ཨིན་ཟེར་མི་འདི་འོང་ནི་མས། ད་ཨ་ནི་འབདཝ་ད་ལུ་ཧོར་དམག་གི་དཀྱིལ་དུ་མཆོངས་ཏེ་ཟེར། ཏེ་ཁོ་ཨ་ནི་ལོ་10་བརྒལ་མ་ལོན་མི་མས། ཨ་ཁུ་སྤྱི་དཔོན་གྱི་བུ་ཏེ་སྣང་ངུ་གཡུ་སྟག་ཟེར་མི་འདི་ཨུ་སྟག་གཡུ་སྟག་ཟེར་མི་སྨོ། ད་ཨ་ནི་ལོ་10་ལོནམ་ད་ཏེ་ཨ་ནི་ཧོར་ལུ་དམག་རྐྱབ། ཏེ་ཧོར་གུར་དཀར་རྒྱལ་པོའི་གི་དམག་རྐྱབ། ཧོར་གྱི་དམག་གི་སྦུག་ལུ་མཆོངས། དཔའ་བོའི་བྱས་རྗེས་བཞག་པའི་མཐར་ཟེར་ཏེ་གནམ་མེད་ས་མེད་ཁོ་དེ་ནང་མི་བསད། ཏེ་རལ་གྲི་འདི་ཚུ་གི་མིང་ལུ་འདུག་པ་ཏེ་སྨོ། ཁོང་གླིང་གི་དཔའ་བརྟུལ་གྱི་རལ་གྲི་རེ་རེ་ལུ་མིང་རེ་རེ། ལ་ལུ་ཅིག་གིས་ཏེ་ཁོང་གི་རལ་གྲི་གི་བཤད་པ་དེ་རྐྱབ་པའི་སྐབས་སུ་ཨིན་རལ་གྲི་འདི་ལུ་བཏགས་པ་ལེན་མི་ཟེར་ཟེར། ཕར་བཏགས་པ་ལུ་ཚུར་ལན་རྐྱབ་མི་ཚུགས་ཟེར་ཨ་ནི་བཟུམ། ད་ཨ་ཙི་རེ་ཨ་ཙི་རེ་ང་བཅས་ཀྱིས་ཨ་ནི་ཡ་རུ་ཡུ་རུ་རེ་གོ་ནུག་ལགས། ད་ཨ་ནི་རལ་གྲི་བཏགས་པ་ལེན་མི་ཟེར། ད་ཨ་ནི་སྦེ་འབདཝ་ད་ལུ་བྱས་རྗེས་བཞག་པའི་གི་མཐར་དེ་ལས་ཏེ་ཁོ་རའི་གི་ལས་ཀྱི་རྣམ་པར་སྨིན་པ་གིས་ཏེ་རོགས་ཀྱིས་ཕར་ལས་ཚུར་ཏེ་ད་ལུ་མདའ་རྐྱབ། ད་ཨ་ནི་ལུ་གུ་ཏེ་མདའ་ཕོག་རྨ་བྱུང་སྟེ་གི་སྦེ་ཏེ་ཤི་རནམ་ད་ལུ་ཏེ་ད་དབུགས་མ་ཐོནམ་ཅིག་ཁར་གྲོང་ནང་ཁྱད་པར་ནང་ལེན་པའི་གླུ་ཡི་ཆ་ཤས་ཅིག་ཨ་ནི་སྦེ་འདུག་ཟེར་མས་ལགས། རི་མཐོན་པོ་གངས་ཀྱི་ལ་ཐོད་ཅན། ཕ་སྤྱི་དཔོན་རེ་ན་དགའ་བ་ལ་ཟེར། ཕ་སྤྱི་དཔོན་འདི་ཡར་གངས་རི་གི་གཟུགས་སུ་བཀོད་ནུག་པ་ཏེ་སྨོ་ཤིག། སྙན་ངག་ནང་འབད་བ་ཅིན་གཟུགས་ཅན་ཨིན་མས་པ་ལགས། རི་མཐོན་པོ་གངས་ཀྱི་ལ་ཐོད་ཅན་ཟེར། རི་མཐོན་པོ་ཟེར། གངས་ཀྱི་ལ་ཐོད་ཟེར་བ་ལུ་མགུ་ལས་མར་ཁཝ་ཆགས་ཆགསཔ་ཡོད་པའི་ལོ་རྒྱུས་མས་ལགས། ཡར་ལས་མར་ང་བཅས་མི་གཅིག་གི་མགུ་ཏོ་གུ་ལུ་ཞྭམོ་ཨ་ནི་ཐོད་དཀརཔོ་ཅིག་རྐྱབ་སྦེ་ཏེ་འགྱོ་བ་ཅིན་ད་ཨ་ནི་གུ་གཞི་བཞག་སྟེ་ད་ཨ་ཁུ་ང་བལྟ་བ་ཅིན་ཏེ་ད་ཕ་སྤྱི་དཔོན་འདི་མགུ་ཏོ་གུ་ཐོད་དཀརཔོ་རྐྱབ་སྟེ་ཡོད་དོ་འོང་ནི་མས། ཨ་ནི་འབདཝ་ད་རི་མཐོན་པོ་གངས་ཀྱི་ལ་ཐོད་ཅན་ཟེར་དོ་སྨོ། ད་ལྟོ་ང་གིས་ཨ་ཡར་མཐོང་མི་གི་རི་སྦོམ་མགུ་ཏོ་གུ་ཁཝ་ཆགས་སྡོད་མི་འདི་ཨིན་གྱི་ཨ་པ་སྤྱི་དཔོན་འབད་བ་ཅིན་དགའ་ཡས་པ་ཟེར། མཚོ་སྔོན་མོ་གཡུ་ཡི་ཟུར་ཕུད་ཅན། དྲིན་མ་ལུ་རེག་ན་སྐྱིད་པ་ལ་ཟེར། ཨ་ནི་ཚུ་སྙན་ངག་གི་རྒྱན་མས་པ་ཏེ་སྨོ། མཚོ་སྔོན་མོ་གཡུ་ཡི་ཟུར་ཕུད་ཟེར་བ་ལས་ཏེ་མཚོ་འདི་གི་མདངས་འདི་ཨ་ནི་གཡུ་བཟུམ་སྦེ་ཧོ་ཏིང་ཏི་སྦེ་ཏེ་ཡོད་ནི་འདི་གིས་ཏེ་ཨའི་གི་ཨོལ་ལྐོག་གུ་ལུ་གཡུ་བཏགས་ཏེ་འོངམ་ད་རུང་བོད་པའི་རྒྱན་ཆ་ཅིག་གཡུ་མས་པ། ཨ་ནི་འབདཝ་ད་ཨིན་གྱི་དྲིན་ཅན་ཨ་མ་འདི་འབད་རུང་དགའ་ཡས་ཟེར། ད་ལྟོ་ང་གིས་མཐོང་མི་གི་མཚོ་འདི། སྤྲིན་དཀར་ལུ་དུང་གི་པ་ཏྲ་ཅན། རྟ་རྐྱང་བུ་རེག་ན་དགའ་བ་ལ་ཟེར། ཏེ་ཡར་ནམ་མཁའ་ལས་ཕར་གྱི་སྤྲིན་དཀརཔོ། ཏེ་དུང་གི་པ་ཏྲ་ཟེར་མི་འདི་ཏེ་ང་བཅས་ར་ཨ་ནི་དུང་དཀར་གྱི་བཟོ་བཟུམ་སྦེ་ད་ཨ་ནི་སྦེ་ཡོད་མི་འདི་ཚུ་ཏེ་ཁོ་ར་གི་ཆིབས་རྟ་རྐྱང་བུ་འདི་འབད་རུང་དགའ་ཡས་ཟེར་མས་སྨོ། ད་མ་པ་རྒྱལཔོ་གེ་སར་གྱི་རྟ་ཏེ་ཆིབས་རྟ་འདི་ལུ་རྟ་རྐྱང་ཤེས་ཟེར། དེ་ལས་རྒྱལཔོ་གེ་སར་གྱི་བཙུན་མོ་ལུ་ཏེ་ང་བཅས་ར་གསེར་ལྕམ་འབྲུག་མོ་ཟེར། ཏེ་ང་བཅས་འབྲུག་པ་གིས་འབད་བ་ཅིན་ཤེལ་ལྕམ་སྒྲོལམ་ཟེར་སླབ་མས་པ་སྨོ། ད་ཨ་ནི་ཁ་ཟུར་ཉམས་འདི་དཔེར་ན་ལུ་ཡར་རྒྱ་བཟའ་ཀོང་ཇོ་ལུ་ཏེ་ག་ཅི་ལོ་རྒྱ་བཟའམ་ག་ཅི་ཨིན་ན་ཅིག་སླབ་མས་མེན་ན། ང་བཅས་ནཱ་འབདཝ་ད་རོགས་ཡར་རྒྱལ་པོ་ཁྲི་སྲོང་ལྡེ་བཙན་སྲོང་བཙན་སྒམ་པོ་གི་བཙུན་མོ་རྒྱ་བཟའ་ཀོང་ཇོ་ལུ་ང་བཅས་ནཱ་གི་རྒྱ་བཟའམ་ག་ཅི་ཨིན་ན་ཅིག་སླབ་ཨིན་ས། ཏེ་གེ་སར་གྱི་བཙུནམོ་གསེར་ལྕམ་འབྲུག་མོ་ཟེར་མི་འདི་ལུ་ཤེལ་ལྕམ་སྒྲོལམ་ཟེར། ཨ་ནི་བུམོ་ཤེལ་ལྕམ་སྒྲོལམ་འདྲ་ཡ་སྨ་རེ་ཟེར་ཨིན་མས། དགུང་ཁྲི་གདུགས་གསེར་གྱི་འོད་ཁྱིམ་ཅན། རྗེ་སེང་ཆེན་རེག་ན་སྐྱིད་པ་ལ་ཟེར། ཡར་ནམ་མཁའ་ལས་མར་ཤར་ཡི་གི་ཁྲི་གདུགས་འདི་གསེར་ཏིང་ཏི་སྦེ་ཏེ་ང་བཅས་གསེར་གྱི་མདངས་སྦེ་ཡོད་མི་འདི་འོད་ཨ་ནི་སྦེ་ཡོད་མི་འདི་རྗེ་སེང་ཆེན་གེ་སར་འབད་བ་ཅིན་དགའ་ཡས་པ་ཟེར། ད་ཨ་ནི་སྦེ་གསུངས་གསུངསམ་འདུག་གསུངས་མས། ཡང་ཆོས་ཕྱོགས་ནས་ཚིག་དོན་གཉིས་ཀ་ཟབ་པ། ད་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ཕར་སྙན་ངག་གི་རྒྱན་དང་སྦྱར་སྦྱར་གྱི་ཏེ་ད་ང་བཅས་ར་ཚིག་གི་རྒྱན་གྱི་ཉམས་དོད་པ་འདི་ཨ་ནི་སྦེ་འདུག་ཟེར་མས་པ་ལགས། དེ་བཟུམ་སྦེ་ཆོས་ཕྱོགས་འདི་གི་ཚིག་དོན་གཉིས་ཀ་ཟབ་པ་ཨ་ཁུ་ཁྲོ་ཐུང་གི། ཨ་ཁུ་ཁྲོ་ཐུང་ཟེར་མི་འདི་ད་གནམ་མེད་ས་མེད་ཀྱི་མི་ཏེ་ཁོང་ར་ཕར་རྣམ་ཐར་ནང་འབདཝ་ད་ལུ་དོན་ཧིང་མེད་མི། དེ་ལས་ཏེ་བར་ན་ཁོ་གནམ་མེད་ས་མེད་ཀྱི་བརྡབ་རྐྱབ་མི། དེ་ལས་གནམ་མེད་ས་མེད་ཀྱི་དཀྲོག་མི། ཏེ་ད་བྱིའུ་གསོ་དགོ་པ་ཅིན་ཚ་ཁ་མ་ཚུད་མི། དེ་འབདཝ་ད་ཨ་ཙི་འབདཝ་ད་ར་ང་སེམས་ཁེ་ཁེ་ཟེར་བའི་དཔའ་བོ་ཨིན་ཟེར་ཁོ་གིས་སེམས་ཅིག་ཟེར་ཟེར་བའི་ལོ་རྒྱུས་འདུག་པ། ད་ཨ་ནི་ར་སླབ་སྡོད་མི་ཅིག་ཡོད་པའི་ལོ་རྒྱུས་ཅིག་གོ་ཡི་ལགས། ཏེ་ང་བཅས་ནཱ་འབད་བ་ཅིན་དེ་སྒང་ཏེ་རྗེ་བཙུན་བི་གོ་དྷི་རི་ཟེར། ཏེ་ད་ཧུ་ང་བཅས་ནཱ་གི་གསུང་བཏང་མི་འདི་ཚུ་གིས་ང་བཅས་རྫོང་ནང་སྡོདཔ་ད་ཡང་ཏེ་རྫོང་ནང་གི་ཨ་ནི་གྲྭ་རྒན་རེ་རེ་གཉིས་གཉིས་ཀྱིས་གེ་སར་གྱི་གསུང་ཨ་ནི་མགུ་མི་མཇུག་བསྡུ་རེ་ཤེས་པ་པ། ད་ཨ་ནི་འདི་ཚུ་གིས་དེ་ལས་ཏེ་ག་ཅི་ལོ་རྗེ་བཙུན་བི་གོ་དྷི་རི་གི་གླུ་འཐེན་མི་ཟེར། ཏེ་གླུ་འདི་ཚུ་ཡང་རོགས་གླུ་ཨ་ལ་ཨ་ལ་ཐ་ལ་རེ་ཟེར་མི་འདི་མེན་སྨོ། ཨོ་ཧོ་ཁྲེན་ཟེར་ཨ་ནི་འཐེན་ནི་ཡོད་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་ཆོས་ཕྱོགས་ནས་ཚིག་དོན་གཉིས་ཀ་ཟབ་པ་ཨ་ཁུ་ཁྲོ་ཐུང་ཟེར་མི་འདི་མས། ཨ་ཁུ་ཁྲོ་ཐུང་ཟེར་མི་འདི་ཁོ་ང་རྟ་མགྲིན་དམར་པོའི་སྤྲུལ་པ་ཨིན། སེམས་ཁེ་ཁེ་ཟེར་བའི་དཔའ་བོ་ཨིན་ཟེར་མི་ཨ་ནི་སྦེ་ཚིག་ཅིག་ང་གིས་ཨ་རྟག་ར་གོ་ཡི་ལགས། ཏེ་ད་ཁོ་ལྷ་རྟ་མགྲིན་དམར་པོའི་སྤྲུལ་པ་སྦེ་ཚིག་ཨིན་ཟེར། ད་ཨ་ནཱ་ལུ་ཨ་ཁུ་ཁྲོ་ཐུང་གིས་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་བ་ཅིན་བླ་མ་རང་སེམས་དབྱེར་མེད་ཡིན། ཡི་དམ་སེམས་ཉིད་རྩལ་ལས་ཤར་ཟེར་མི་འདི་ཚུ་ཏེ་ང་བཅས་ཀྱི་དམ་པའི་ཆོས་ནང་ལུ་གསང་སྔགས་ནང་ལུ་ཏེ་ངོ་སྤྲོད་དེ་ལས་ལྷགཔ་མིན་འདུག་པ་ཏེ་སྨོ། བླ་མ་དང་རང་སེམས་དབྱེར་མེད། རྗེ་བཙུན་མི་ལ་གིས་ཏེ་ཆོས་རྗེ་དྭགས་པོ་ལྷ་རྗེ་ལུ་བླ་མ་ངེས་སོ་རང་གི་སེམས་ལ་ལྟོས། སེམས་ལས་གཞན་པའི་བླ་མ་བཙལ་བྱ་ནི། རྙེད་པར་མི་འགྱུར་ལྷ་རྗེ་སྟོན་པ་ཟེར་གསུངས་ཏེ་ཡོད་པ་ཏེ། ཨ་ནི་བཟུམ་སྦེ་ཡི་དམ་ཆ་མཉམ་རང་གི་སེམས་ཀྱི་རྩལ་ལས་ཤར་བ་ཨིན་ཟེར། ཧེ་མ་པཎ་ཆེན་ནཱ་རོ་ཏ་པ་གི་སྐུ་མདུན་ལུ་སྒྲ་སྒྱུར་མར་པ་ལོ་ཙཱ་གིས་འབདཝ་ད་ལུ་དེ་ལས་ཏེ་པཎ་ཆེན་ནཱ་རོ་ཏ་པ་གིས་སྤྱོད་པ་ལུ་བྱོན། ཏེ་སྒྲ་སྒྱུར་མར་པ་ལོ་ཙཱ་མར་མཐའ་མ་འདི་ལུ་མས་ལགས། རྒྱ་གར་ནང་ཐེངས་གསུམ་བྱོན་མི་གི་ཏེ་རྗེས་མ་ནང་ལུ་ཏེ་དེ་ཁ་ལུ་ཁོ་མར་བྱོན་མི་འོང་ལས་ཏེ་རུང་པཎ་ཆེན་ནཱ་རོ་ཏ་པ་སྤྱོད་པ་ལུ་བྱོན་སོང་ཟེར་མས། ཕྱོགས་ལས་རྣམ་རྒྱལ་གྱི་སྤྱོད་པ་ལུ་བྱོན། ཏེ་པཎ་ཆེན་ནཱ་རོ་ཏ་པ་མཇལ་མ་ཚུགས། ཏེ་མར་རྒྱལ་སྲས་སེང་གེ་བཟང་པོ་དང་གཅིག་ཁར་སྦེ་ཏེ་དེ་སྦེ་ཏེ་ལོག་མར་ཏེ་ནགས་ཚལ་ཅིག་ནང་ལུ་མཇལ་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ད་སྒྲ་སྒྱུར་མར་པ་ལོ་ཙཱ་གནམ་མེད་ས་མེད་གསེར་འབག་ནི་ཡོདཔ་མས་པ། ཏེ་གསེར་གྱི་མཎྜལ་ཏེ་ཨ་ནི་སྦེ་ཕུལ། བླ་མའི་སྐུ་མདུན་ལུ་བླམ་དང་མཇལཝ་ད་ལུ་ཏེ་བླ་མ་གིས་ཏེ་ཡི་དམ་དགྱེས་པ་རྡོ་རྗེ་ཡར་ནམ་མཁའ་ལུ་དངོས་སུ་སྤྲུལ་ཏེ་གིས་སྦེ་དེ་ལས་ཏེ་ཡ་ད་ཁྱོད་ཕྱག་བླ་མ་ལུ་འཚལ་ནི་སྨོ་ཡི་དམ་ལུ་འཚལ་ནི་སྨོ་ཟེརཝ་ད་ལུ་ཏེ་ཨ་ནཱ་ལས་དེ་ལས་ཏེ་བླམ་འདི་ལྟ་བུ་ན་བུ་མཇལ་ནི་འདུག། ཡི་དམ་འདི་མཇལ་བ་ད་རིས་ཨིན་ནོ། ཕྱག་ཡི་དམ་ལུ་འཚལ་ད་པས་ཟེར་མས་པ། ཨ་ནི་གིས་ད་ཨ་ནི་སྐབས་ལུ་དེ་ལས་ཡི་དམ་བླ་མ་གིས་བླ་མའི་ཐུགས་ཁ་ལུ་བསྡུས། ཁྱོད་བླ་མ་ལས་གཞན་པའི་གི་ཡི་དམ་འཚོལ་བ་ཅིན་མི་ཐོབ་ཟེར་གསུངས་ནི་ཡོདཔ་མས། ཨ་ནི་མས། ཡི་དམ་སེམས་ཉིད་རྩལ་ལས་ཤར། མཁའ་འགྲོ་གསལ་སྟོང་སེམས་ཀྱི་གཤིས་ཟེར། མཁའ་འགྲོ་མཁའ་འགྲོ་ཟེར་མི་འདི་ར་ཏེ་ང་བཅས་ར་མཁའ་ཟེར་མི་འདི་ངོ་བོ་སྟོང་ཉིད་ཀྱི་ཆ་ལས་བཤད་པས། འགྲོ་ཟེར་མི་འདི་ཁོ་ཕར་སྙིང་རྗེ་གི་སེམས་ཅན་གྱི་འགྲོ་དོན་མཛད་པའི་ཆ་ལས་བཤད་པ། ཏེ་ལེ་ཤ་ཡོད་ལགས་མཁའ་འགྲོ་གི་བཤད་པ། མཁའ་ཟེར་མི་འདི་ལྟ་བ་གི་ཆ་ལས་བཤད། འགྲོ་ཟེར་མི་འདི་སྒོམ་པ་གི་ཆ་ལས་བཤད་དེ། ད་ཨ་ནི་འབདཝ་ད་ལུ་མཁའ་འགྲོ་གསལ་སྟོང་སེམས་ཀྱི་གཤིས་ཟེར། ཏེ་ང་བཅས་ར་མཁའ་འགྲོ་ཟེརཝ་ཅིག་མི་གིས་ད་རེས་ནངས་པ་མཁའ་འགྲོ་ཟེརཝ་ཅིག་ཏེ་ཨམ་སྲུ་ཅིག་ལུ་མནོ་བསམ་བཏང་སྟེ་སྡོདཔ་མས་པ། གསང་སྔགས་ནང་ལུ་ཁོ་ར་མཁའ་འགྲོ་གི་གནས་ཚུལ་ངོ་མ་འདི་བཤད་པའི་སྐབས་ལུ་ཡང་ལྟ་བ་ སྒོམ་པ་སྤྱོད་པ་སེམས་ཉིད་ཀྱི་སྐོར་ལ་ད་ཕར་ངེས་དོན་ཕྱག་རྒྱ་ཆེན་པོའི་གི་གནས་ལུགས་འདི་ཚུ་ནང་ཕར་འཛུལ་ཏེ་འགྱོཝ་མས་པ་རོ། མཁའ་འགྲོ་གསལ་སྟོང་སེམས་ཀྱི་གཤིས། འདུ་འབྲལ་མེད་པར་གསོལ་བ་འདེབས། ཞེས་པ་ལྟ་བུ་དང་། ཡང་མཐར་ཐུག་དམ་པའི་ཆོས་ཀྱི་གྲུབ་འབྲས་ལ་བློ་བདེ་བའི་ཚིག་ཨ་ཁུ་སྤྱི་དཔོན་གྱིས་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན། ང་གདོད་མའི་མགོན་པོའི་རང་ཞལ་མཇལ། དེ་ཤི་ལས་མ་རེད་གྲུབ་ལས་རེད་ཟེར། ད་ཨ་ནི་ཁམས་པའི་སྐད་མས་པ་སྨོ། གྲུབ་ནས་གྲུབ་རྟགས་བཞག་ལས་རེད་ཅེས་པ་ལ་སོགས་པ་གསུངས་ནས་ཞིང་ལ་གཤེགས་པ་ན་དམྱལ་བའི་སེམས་ཅན་དུང་ཕྱུར་12། ད་ཨ་ཁུ་སྤྱི་དཔོན་ཏེ་ཞིང་ལུ་གཤེགས་པའི་སྐབས་ལུ་དམྱལ་བའི་སེམས་ཅན་དུང་ཕྱུར་12་མེན་མས་ལགས། དུང་ཕྱུར་12་བདེ་བ་ཅན་གྱི་ཞིང་ཁམས་སུ་དྲངས་པ་སོགས་ཟེར་མས་པ། དེ་ལས་ཁྱད་ཆོས་དེ་དོན་གྱི་སྒྲུང་ཡིན་པས་སྒྲ་དོན་སྙན་ཆུང་ཁོ་ན་ལ་དགོས་པ། དེ་ལས་དགོས་པ་སེམས་པ་ཕྱོགས་ཙམ་མ་གོ་བའི་རྟགས་ཡིན་ནོ་ཟེར། ད་ང་ལྟ་བ་ཅིག་དེ་ར་ནང་བཞག་དགོཔ་བཟུམ་ཅིག་འདུག་ལེ་ཤ་ར་ཡར་སོ་ཡི་ལགས། ཏེ་ལ་ལུ་ཅིག་གིས་ཏེ་གེ་སར་གྱི་སྒྲུང་འདི་ང་བཅས་ར་ཆོས་འབད་མི་ལུ་དེ་གནམ་མེད་ས་མེད་དེ་མེད། ཏེ་དེ་ཚུ་རུང་ཕར་སྒྲ་དོན་སྙན་ཆུང་འབད་མི་ལུ་དགོ་ནི་གི་ཨིན་མས་ཟེར་མི་འདི་ཚུ་ཡང་དེ་ཚུ་ཕར་གནས་ཚུལ་དེ་གི་རྒྱབ་ལྗོངས་འདི་ཧ་མ་གོ་བའི་ལོ་རྒྱུས་ཨིན་པས་ཟེར་མས་པ། ཏེ་ད་དཔེ་བཞག་པ་ཅིན་ཨ་ཁུ་སྤྱི་དཔོན་བཟུམ་ཅིག་ཏེ་ཞིང་ལུ་གཤེགས་པའི་གནས་སྐབས་ནང་ལུ་ཁོ་གིས་སྦེ་ཏེ་སེམས་ཅན་དུང་ཕྱུར་12་བདེ་བ་ཅན་གྱི་ཞིང་ཁམས་ལུ་དྲངས་མི་གི་ལོ་རྒྱུས། ད་ཨ་ནི་འབདཝ་ད་ལུ་ཁྱད་ཆོས་དེ་དོན་གྱི་སྒྲུང་ཨིན་པ་ཅིན་སྒྲུང་ཁྱད་པར་ཅན་ཅིག་ཨིན་ཟེར། ད་ཨ་ནི་ང་བཅས་ར་སྒྲ་དོན་སྙན་ཆུང་རྐྱངམ་ཅིག་ལུ་དགོ་ནི་ཆོས་འབད་མི་ལུ་བྱེད་མི་ཨིན་ཟེར་ཟེར་མི་འདི་ཚུ་ད་ཨ་ཙི་ཙི་གེ་སར་གྱི་རྒྱབ་ལྗོངས་དེ་གི་ཁུངས་དང་བརྒྱུད་པ་རྒྱུ་མཚན་འདི་ཚུ་ལེགས་ཤོམ་སྦེ་མ་གོ་བའི་རྟགས་ཨིན་མས་ཟེར་གསུངས་མས། ད་རེས་ཨ་ནཱ་བཞག་དགོ་པས་ལགས། བར་ན་གི་ལོ་རྒྱུས་ར་རུ་འདི་ཚུ་གི་ད་རྣམ་ཐར་མར་འགྱོ་མི་ཚུགས་པས་པ།